ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱ་ནག་གིས་འབྲུག་རྒྱལ་ཁབ་འདི་ཏེ་ལྟ་བཤལ་གྱི་ས་གོ་དགའ་ཤོས་ཅིག་གི་གྲས་ཁར་ལུ་བཙུགས་ཏེ་འདུག། ཏེ་དེ་National Geographic Travel China ཟེར་མི་ཏེ་རྒྱ་ནག་གི་ལས་སྡེ་ཅིག་གིས་ཏེ་མདང་ཞག་སྤྱི་ཟླ་12་པའི་ནང་ལུ་འགོ་འདྲེན་འཐབ་མི་གཏའ་མ་གི་ལས་རིམ་ཐེངས་19་པའི་སྐབས་ལུ་འབྲུག་རྒྱལ་ཁབ་འདི་ཏེ་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་འབྲུག་གིས་རྒྱ་ནག་ལས་དེ་བཟུམ་མའི་ངོས་འཛིན་ཐོབ་མི་འདི་ད་རིས་འགོ་དང་པ་ཨིན་པས། རྒྱ་ནག་ལུ་ཏེ་རྒྱལ་སྤྱིའི་ལྟ་བཤལ་གྱི་དུས་དེབ་ལྷག་མི་ཚུ་ལུ་ལྟ་བཤལ་ནང་འགྱོ་ནི་གི་དོན་ལས་ཏེ་ས་གོ་གདམ་ཁ་རྐྱབ་ནི་གི་བརྡ་དོན་ཚུ་ཐོབ་དོ་ཡོདཔ་ཨིན་པས། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་དེ་སྦེ་ངོས་འཛིན་འབད་མི་འདི་གིས་ཏེ་འབྲུག་ལུ་རྒྱ་ནག་གི་ལྟ་བཤལ་ཡར་དྲག་གཏང་ནི་ལུ་ཏེ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་པས། ཏེ་རྒྱ་ནག་རྒྱལ་ཁབ་འདི་ད་ལྟོ་འབད་བ་ཅིན་འཛམ་གླིང་ནང་ལུ་ལྟ་བཤལ་པ་མང་ཤོས་ར་ཁོང་གི་རྒྱལ་ཁབ་ནང་ལུ་ཕྱི་ཁར་བཏང་མི་ལགས། ད་ཨ་ནི་འབདཝ་ད་འདི་གིས་ང་བཅས་རྒྱལ་ཁབ་ལུ་ཡང་ལྟ་བཤལ་པ་གི་གྱངས་ཁ་འདི་ཚུ་ཡར་སེང་ནི་ལུ་ཁྱད་པར་སྦོམ་སྦེ་ར་འབྱུང་ཟེར་ང་བཅས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། གཉིས་པ་འདི་ངོ་མ་ར་འདི་གིས་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་གི་ང་བཅས་ར་གི་གོང་འཕེལ་གྱི་སྲིད་བྱུས་ཨིན་རུང་འདྲ་ཏེ་དམིགས་བསལ་གྱིས་འབད་བ་ཅིན་ང་བཅས་ར་ལྟ་བཤལ་གྱི་སྲིད་བྱུས་high value low volume ལགས་ཟེར་ཡུན་བརྟན་གྱི་ཐོག་ལས་སྦེ་ང་བཅས་ར་གི་ལྟ་བཤལ་གྱི་གོང་འཕེལ་གཏང་ནི་གི་ཨ་ནི་གི་ངོས་ལེན་ཅིག་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རིས་གཏའ་མ་གནང་མི་འདི་རུང་National Geography དང་གཅིག་ཁར་འབྲེལ་བ་ཡོད་ནི་འདི་གིས་ང་བཅས་ར་འཛམ་གླིང་ནང་ཡོད་མི་གི་རང་བཞིན་གནས་སྟངས་ཀྱི་ཨིན་རུང་འདྲ་ང་བཅས་ར་ལམ་ལུགས་འདི་ཚུ་ཨིན་རུང་འདྲ་ཨ་ནི་ཚུ་ག་ར་བདག་འཛིན་འབད་ཞིནམ་ལས་སྦེ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་གི་དོན་ལུ་ཡུལ་ལ་ཏེ་ང་བཅས་ཀྱིས་འདི་ཁེ་ཕན་འདི་བཅུག་ནི་གི་དོན་ལུ་སྦེ་ཁོང་གི་དམིགས་ཡུལ་ཨིན་ནི་འདི་གིས་ཏེ་ང་བཅས་ཀྱིས་ད་རིས་འདི་གཏའ་མ་ཁོང་ལས་ཐོབ་ད་འདི་གིས་ང་བཅས་ར་གི་སྲིད་བྱུས་ཀྱི་ངོས་ལེན་ཡང་སྦོམ་ཨིན་མས་ཟེར་དེ་སྦེ་ཞུ་ནི་ལགས། སྤུ་ན་ཁ་རྫོང་ཁག་དཀར་སྦི་ས་རྒེད་འོག་ཚེ་བརྟན་ནང་གཡུས་ཁ་གི་ཏེ་མི་ཚུ་ལུ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་ལོ་10་ལྷགཔ་ཅིག་གི་རིང་སྟབས་མ་བདེཝ་ཚུ་ཐོན་ཏེ་འདུག། ཨིན་རུང་ཏེ་གཞུང་གི་སོ་ནམ་ཞིང་ལམ་ཀི་ལོ་མི་ཊར་7་གྱི་ནང་ལུ་རྡོ་རུག་ཚུ་གཞིབ་སྟེ་ཡོདཔ་ལས་ཏེ་ད་རེས་ལམ་གྱི་གནས་སྟངས་འདི་ལེགས་ཤོམ་གྱུར་ཏེ་ཡོདཔ་ཨིན་མས། ཏེ་རྡོ་རུག་གཞིབ་ནི་གི་ཏེ་ལས་འགུལ་འདི་སྤྱི་ལོ་2002སྤྱི་ཟླ་11་པའི་ནང་ལུ་འགོ་བཙུགས་ཏེ་སྦེ་ཏེ་ན་ཧིང་སྤྱི་ཟླ་6་པའི་ནང་མཇུག་བསྡུ་ནུག། ཏེ་ད་རེས་ལམ་གྱི་གནས་སྟངས་ཡར་དྲག་འགྱོ་སྟེ་ཡོདཔ་ལས་ཏེ་ས་གནས་ཀྱི་མི་ཚུ་གིས་ཏེ་ད་ལས་ཕར་ཁོང་རའི་འཚོ་བའི་གནས་སྟངས་འདི་ཡར་དྲག་འགྱོ་ཚུགས་པའི་རེ་བ་བསྐྱེདཔ་ཨིན་མས། ཁྱིམ་གུང་པ་15་དེ་ཅིག་ཡོད་པའི་ཚེ་བརྟན་ནང་གཡུས་ཚན་ནང་སོ་ནམ་ཞིང་ལམ་འདི་འགོ་དང་པ་ར་རྩིས་ལོ་2010ལུ་བསལ་ཡོདཔ་ཨིན་མས། ཨིན་རུང་གཞུང་གིས་ལམ་ཉམས་བཅོས་ཀྱི་དོན་ལས་འགྲོ་སོང་ཚུ་བཏང་མི་མཐའ་མ་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡོདཔ་མ་ཚད་ཤུལ་ལས་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་འདི་ཉམས་བཅོས་འབད་མ་ཚུགས་པས། དེ་གིས་སྦེ་མི་ཚུ་གིས་ཐབས་ར་མེད་པར་ཅ་ཆས་ཚུ་སྒལ་པར་འབག་སྟེ་ཉེ་འདབས་ཀྱི་འཁོར་ལམ་ཡོད་ས་ཚུན་ཚོད་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། ཨིན་རུང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འཁོར་ལམ་འདི་ཉམས་བཅོས་འབད་དེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། ད་རེས་འདི་ཏེ་སྟབས་བདེ་ལགས། ད་ག་ཅི་སྨོ་ཟེར་བ་ཅིན་མར་ད་འགྱོ་དགོ་རུང་སྟབས་བདེ་ལགས། ཏེ་མར་ལས་འོང་སྟེ་འབད་རུང་ཨ་ཙི་ཅིག་སྟབས་བདེ་ལགས། ཏེ་མར་ད་འགྱོ་ནམ་སོ་ཨ་ནི་འོངམ་ད་ལུ་ཏེ་པོ་ཏ་ལས་ད་འོང་སྟེ་འབད་རུང་ཏེ་ད་ཏེ་ཏོག་ཏོ་སྦེ་ར་ཐལ་ལགས། ཏེ་ད་ལྟོ་ཨིན་ན་འབདན་ཏེ་ཧེ་མ་ནང་འབདན་མ་པ་ལས་ར་མི་ཐལ་ལགས་ཟེར་སྦེ་ཨིན། ད་ཧེ་མ་འབད་བ་ཅིན་ཆར་པ་300དེ་ཅིག་ལས་བརྒལ་འབག་མི་ཐལ་པས་ལགས། ཀོ་པི་འབད་བ་ཅིན། ཏེ་ད་ལྟོ་གི་ནང་འབད་བ་ཅིན་400་500ཅིག་འབག་ཐལ་ནི་མས་ལགས། ཧེ་མ་ཅིག་ད་ལམ་འདི་ཨ་ནེམ་ཅིག་སྦེ་ར་བཞག་སྡོད་ནུག་ཡོད་གམ་ཅིག་ཟེར་ལགས། མར་ལས་ར་ཁོ་བཞག་དགོ་ལགས། ག་རི་ཨ་ནི་ཆརཔ་མ་རྐྱབ་ད་ཐལ་ལགས་ནཱ། བོ་ལེ་རོ་ཚུ་ཐལ་ལགས། ཨ་ནི་ཏེ་བང་བཙོང་དང་ཏེ་དེ་ལས་ག་རི་མང་ཤོས་ར་མར་ལས་མར་ཁོ་བཞག་པས་ལགས། ཨ་ནཱ་འོག་ཁུག་ནང་ལས་མར་ལགས། ཏེ་མར་ལས་མར་བཞག་པ་ཨ་ནི་དེ་ལས་འཁོར་ལོ་ཨརཝ་བརྐུ་འབག་མར་ཁོ་བཏོན་འབག། ཇི་ཨེསི་བི་གི་ཐད་ཁར་ལུ་ཏེ་ང་བཅས་ཀྱིས་རྒྱང་མཐོང་ཟེར་ནི་མེད་གསར་ཤོག་ཟེར་ནི་མེད་ག་ཏེ་ར་མཇལ་ཏེ་འབད་རུང་ཏེ་ཇི་ཨེསི་བི་གིས་འདི་གནམ་མེད་ས་མེད་ཡུན་བརྟན་ཅིག་སྦེ་སྡོད་པའི་གི་དེམ་ཅིག་མ་མཇལ་ལགས། ཏེ་ང་བཅས་ར་ཁ་ཙ་ཁ་ཉིནམ་ཅིག་ཁར་བཙག་འཐུ་གྲུབ་མི་གི་གཞུང་གི་ཁ་ཐུག་ལས་འབད་རུང་ཏེ་འདེམས་ངོ་ཁོ་རའི་ཁ་ཐུག་ལས་དེ་སྦེ་ར་གསུངས་ཏེ་ཡོད་ལགས། ཏེ་ང་བཅས་ཚེ་ཏན་ནང་གི་ལམ་འདི་ཏེ་རྩི་ནག་བཏང་ནི་ཨིན་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཚེ་ཏན་ནང་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་རྩི་ནག་འདི་འཕྲལ་མགྱོགས་ར་བཏང་ཚུགསཔ་གི་རེ་བ་དང་སྨོན་ལམ་འདི་ང་བཅས་ཚེ་ཏན་ནང་གི་མི་སེར་ཚུ་གི་ཁ་ཐུག་ལས་བསྐྱེད་དོ་ཟེར་ཞུ་དོ་ལགས། གཡུས་ཚན་འདི་ནང་ཡོདཔ་ཅིག་མི་ག་ར་གིས་འོང་འབབ་ཀྱི་དོན་ལས་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ད་ད་རེས་ལམ་གྱི་གནས་སྟངས་ལེགས་ཤོམ་འགྱོ་སྟེ་ཡོདཔ་ལས་མི་ཚུ་སོ་ནམ་གྱི་ཐོན་སྐྱེད་ཚུ་མང་སུ་ཅིག་སྦེ་བཏོན་ཚུགས་པའི་རེ་བ་འདུག། དེ་བཟུམ་སྦེ་མི་ཚུ་གིས་ཤིང་ཆས་མེན་པའི་ནགས་ཚལ་གྱི་ཐོན་སྐྱེད་ཚུ་ཡང་བཙོང་སྟེ་འོང་འབབ་བཟོ་ཚུགས་པའི་རེ་བ་ཡོདཔ་ད་མི་སྡེ་ནང་ནགས་ཀེ་དང་ཤ་མུ་དེ་ལས་པ་ཚྭ་གི་ཐོན་སྐྱེད་ཚུ་འབོལ་དྲགས་སྦེ་ཐོན་དོ་ཡོདཔ་ཨིན་མས། ཧེ་མ་དང་ཕྱད་ནི་ད་རེས་འདི་ལམ་འདི་ད་ལེགས་ཤོམ་འགྱོ། འབད་འབད་ཏེ་ད་ཚོད་བསྲེ་འདི་ཚུ་ཨ་ནི་ཀོ་པི་འདི་ད་དུས་ཅི་ལས་འདི་ལམ་ལེགས་ཤོམ་འགྱོ་ག་ལས་གནམ་མེད་ས་མེད་ཐེབས་བཏབ་སྟེ་ལགས། གླང་དོ་ལྷགཔ་སྦེ་ཨ་རྟག་འབད་བ་ཅིན་ཏེ་ཨ་ཙི་རེ་ཟ་ནི་ཅིག་ལས་བརྒལ་མི་ཚུགས་པས་ལགས། ཏེ་ད་དུས་ཅི་ལས་འདི་ག་ལམ་ལེགས་ཤོམ་འདི་ཇག་སེ་ཚུ་འདི་ལགས། གླང་དོ་གཉིས་གཉིས་གསུམ་གསུམ་སྦེ། ད་ད་ལས་ཕར་ད་ཚུ་མ་པ་ཧེ་མ་ཡང་འབད་ནི་འདི་ཨ་ཙི་རེ་འདི་འབད་དོ་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལམ་གྱི་སྟབས་མ་བདེ་ཞིནམ་ལས་ང་བཅས་ཀྱིས་ནཱ་ལས་མར་ལཱ་སབ་ཅི་གི་ལཱ་འབད་དེ་ར་འབད་ས་ཅིག་རུང་དེ་ནཱ་ལས་མར་འབག་སྟེ་གིས་སྦེ་ཏེ་མར་ཚོང་འབྲེལ་འཐབ་མི་ཚུགས་པས་ཟེར་ཞུ་དོ་ལགས། ད་ད་རེས་འབད་བ་ཅིན་ཏེ་ད་རུང་ལམ་འདི་སྟབས་བདེ་ཏོག་ཏོ་ཅིག་འགྱོ་འབད་ཞིནམ་ལས་ད་ང་བཅས་ཀྱིས་ཨ་ཙི་ཅིག་རྒྱ་སྐྱེད་སྦོམ་སྦེ་ཏེ་སོ་ནམ་གྱི་ལཱ་ར་ཀོ་པི་འདི་ཚུ་འབད་རུང་ཨིན་མ་འདི་ཚུ་འབད་རུང་ག་ར་ད་ཨ་ཙི་ཅིག་སྦོམ་སྦེ་འབད་ནི་གི་ཏེ་རེ་འདུན་ཡོད་ཟེར་ཞུ་དོ། ཨིན་རུང་གཞུང་ལམ་འདི་བདའ་སྟེ་ཆུ་ཡུར་སེལ་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ད་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ལཱ་ཚུ་མགྱོགས་པ་ར་འགོ་བཙུགས་འོང་ཟེར་བཤད་ཅི། ལམ་འདི་ལེགས་ཤོམ་མེད་པ་ལུ་ཧ་སེ་འགྱོ་མི་གཙོ་བོ་ར་འདི་ནང་པ་གི་ཆུ་ཡུར་འདི་ལེགས་ཤོམ་ཅིག་མེདཔ་ཅིག་འབད་བ་ཅིན་ཏེ་དེ་ལས་གནམ་བྱཱར་ཏེ་ད་བཟོ་རུང་མ་བཟོ་རུང་ཅོག་ར་གཅིག་པ་ལགས། འདི་ད་ཐད་རི་བ་རི་སྦེ་ར་ཞུ་དགོ། ཏེ་ད་གནམ་བྱཱར་མ་འོངམ་ལས་ར་ཏེ་ད་རེས་ང་བཅས་ཀྱིས་ཨ་ནི་ཏེ་ད་མ་དངུལ་བགོ་བཀྲམ་ཏེ་ད་ཨ་ཙི་ཅིག་ཧང་འགྱོ་ཡོདཔ་བཟུམ་ཅིག་ར་ཡོད་ལགས། ང་བལྟ་བ་ཅིན་ལགས། ཏེ་ཨ་ནི་ནང་ལས་བལྟ་ཞིནམ་སྦེ་ར་ཏེ་ད་རེས་འཕྲལ་མགྱོགས་སྦེ་ར་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལས་འགུལ་འདི་དངུལ་ཀྲམ་ས་ཡ་12མ་ལམ་ཅིག་བགོ་བཀྲམ་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་འདས་པའི་གཞུང་གིས་རྒྱལ་ཁབ་ནང་འཁོད་འཁོར་ལམ་ཡར་དྲག་གཏང་ཐབས་ལུ་དཔལ་འབྱོར་བྱུང་རིམ་འཆར་གཞི་གི་ཆ་ཤས་ཅིག་ཨིན་པས། ཚེ་བརྟན་ནང་གཡུས་སྒོ་ནང་འགྱོ་སའི་སོ་ནམ་ཞིང་ལམ་འདི་སྔོན་མ་སྤྱི་ལོ་2009དེ་ཅིག་ནང་ལུ་ར་སེལ་ཡོདཔ་ཨིན་པས། ཏེ་ཨིན་རུང་ཤུལ་ལས་ཉམས་བཅོས་འབད་མ་ཚུགས་མི་ལུ་བརྟེན་ཏེ་གིས་སྦེ་ཏེ་སོ་ནམ་གྱི་ཞིང་ལམ་འདི་གི་གནས་སྟངས་འདི་སྐྱོ་དྲགས་ཅིག་ཐོན་ནི་དེ་གིས་སྣུམ་འཁོར་ཆུང་བ་ཚུ་འདི་ཕར་སྦེ་ར་བཞག། སྣུམ་འཁོར་ཆེ་བ་ཚུ་ཡང་ཡོདཔ་ཅིག་རྒྱུན་འགྲུལ་འཐབ་མ་ཚུགས་པའི་གི་གནས་སྟངས་ལུ་ཐུག་མི་ལས་བརྟེན་ཏེ་གིས་སྦེ་ཏེ་གཡུས་སྒོའི་མི་སེར་ཆ་ཁྱབ་ར་འབད་དེ་འབད་ས་ཅིག་རུང་ཁོང་ར་ཧེ་མ་སྔར་ག་ཨིན་མི་གི་སྲང་ལམ་བདའ་སྟེ་གིས་སྦེ་རྐང་སྟོང་སྦེ་རྒྱུན་འགྲུལ་འཐབ་སྡོད་ཅི་ཟེར་བཤདཔ་ཨིན་པས། ཨིན་རུང་ད་རེས་སོ་ནམ་ཞིང་ལམ་གྱི་གནས་སྟངས་འདི་ཡར་དྲག་ཡར་སོང་མི་ལུ་བརྟེན་ཏེ་གིས་སྦེ་མི་སེར་ཆ་ཁྱབ་ཡར་མར་རྒྱུན་འགྲུལ་འཐབ་ནི་ནང་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ཏེ་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་7ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་རིག་གནས་ཡིག་རྩིས་ལྷབ་ནི་གནམ་གཏོང་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་12པའི་ཚེས་8གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒུག་རྐྱབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་ཏེ་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15 སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། Bhutan Honda Equipment གིས་ Honda Excavator R215 ཚུ་གོང་ཚད་དངུལ་ཀྲམ་6450000 སྦེ་བྱིན་དོ་ཟེར་ཨིནམ་ད་དེ་ཡང་ Stock Clearance གི་དོན་ལུ་ཨིན་ཟེར་མས། Honda Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་ 6731250 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་ 277350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ 779008081 དང་ 77757171 དེ་ལས་ 77460681 ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15 སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆ་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ 919531729600 དང་སྨན་བྱིན་མི་དང་གཅིག་ཁར་ 919523244358 དང་དེ་ལས་སྨན་གཡོགམ་དང་གཅིག་ཁར་ 919934469023 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། Hanging Mobile། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་2.5ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅའ་ནི་གི་ཅ་ལ་པམ་པམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གིས་བརྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པམ་པམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པམ་པམ་ཅང་སུ་བཟོ་གནང་། ད་འབདན་པམ་པམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་བཅང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་བཅང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གིས་གཟུགས་ནི་རྩིས་བཅའ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བསྟུན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པམ་པམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་བཟོ་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནིའི་ཉེན་ཁ་ཡོད། དེ་ལས་པམ་པམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་2024གི་ལོ་དང་25གི་ལོ་གཉིསཔོ་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལ་བཞིན་དུ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ཏེ་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ད་སང་ཕོད་ཀྱི་ལོ་ཚེས་པ་ལུ་ད་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིསཔོ་འདི་ཏེ་ལོ་ན་ཕོགཔ་ཨིན་མས་ཟེར། ག་ཅི་འབད་མ་བཏུབ་བཟུམ་མའི་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་མའི་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གི་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩི་སྲོལ་ཡོདཔ་ཨིན་ན། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩི་ཐངས་ཅིག་ལགས། ལགས་སོ། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་མཆོག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་དབྱིན་ལོ་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནག་ཕོག་དགོ་པས་ལགས། ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་སྨེཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་དེ་དེ་སྦེ་རྩི་ནི་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་ཏེ་ལོ་རྟགས་ཁོ་ར་ཕར་ཚེས་ཟིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་སྨེཝ་དེ་གཉིས་ནག་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་དེ་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ཏེ་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་དེ་གིས་ད་ཨ་ནི་ལོ་ལུ་ཏེ་དབང་བྱེད་པས་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ལོ་ན་འདི་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་ཏེ་དབྱིན་ལོ་2024འདི་ཏེ་ལོ་ན་ཆུང་བ་ཨིན་ཟེར་ཞུ་ནི་ཨིན་ལགས། ལགས། ལགས་བཀའ་དྲིན་ཆེ། ད་ཟླ་ནག་དང་ལོ་ནག་དེ་ལས་ཞག་ནག་འདི་ཚུ་ད་ག་དེ་སྦེ་ད་རྩིས་ནང་ལས་ཏེ་ཕོག་སོ་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་ར་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་མི་སེར་མང་ཤོས་ཅིག་གིས་ར་ད་2024 དང་25 གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ནག་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024 དང་25 གི་ལོ་ནང་ལུ་ཏེ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་གནང་། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་ར་གི་ཧེ་མ་ད་སྔོན་དང་ཕུ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱི་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱིས་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ཏེ་ལོ་ནག་འདི་ཕོག་ཅི། ཏེ་ལོ་ནག་འདི་ཕོག་ཅི་བ་ཅིན་ཏེ་ད་ཐ་ན་ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གི་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱི་ལོ་ནག་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱི་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེ་ཟེར་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ལྟོ་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ནག་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ནག་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ནག་ཕོག་ཅི་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་འབད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ནག་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནཱ་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ནག་ཕོག་ཅི་ཨིན་པས། ཏེ་ཕོག་ཅི་པ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ནག་འདི་གིས་ཁྱད་མེད་ག་ཟེར། ད་འདི་སྤྱིར་བཏང་གི་ལོ་ནག་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་སྦེ་མེན་པར་ཞིན་ན་ཁོ་ལོ་ནག་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་དེའི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་དེ་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་དེ་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་དེ་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་བཀལ་ནི་འདུག་པ་ལགས། ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་གྱང་ཤུལ་སྦེ་ཏེ་ཁྱིམ་རམ་དེ་ནང་གི་མི་རབས་ཆད་ཏེ་གྱང་ཤུལ་སྦེ་ལུས་ལུསཔ་ཚུ་ཡོད་པ་ལགས། ལགས། ད་ཨ་ནི་ཚུ་རྒན་ཤོས་ཚུ་ལུ་དྲིས་བལྟཝ་ད་ལུ་ད་དེ་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཏེ་ཁོང་དེ་སྒང་ཏེ་ལོ་ནག་ཕོག་པའི་གི་སྐབས་ལུ་ཁོང་གིས་ཨ་ནི་དེ་ཁྱིམ་དེ་རྐྱབ་ཅི་པ་ཟེར། ལགས། ཏེ་ཨ་ནི་རྐྱབ་ནི་དེ་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་ཡང་རབས་ཆད་ཏེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒན་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ལགས། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེདཔ་རྩ་ལས་མེད་ཟེར་ཞུ་ནི་ལགས། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་དེ་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་དེ་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་དེ་ནང་ལུ་ཡང་རབ་དང་འབྲིང་ཐ་མ་ཟེར་ལགས། ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་2024 དང་25 གི་ལོ་འདི་ཏེ་ལོ་ནག་ཆུང་བ་འདི་ཕོགཔ་ཨིན་ཟེར། ལགས། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབདཝ་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་པོ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་གླང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནག་ཕོག་སྟེ་འབད་སོང་ཞུ་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་ དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། 2024དང་25འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24འདི་ལོ་ན་ཆུང་བ་ཨིན་ཟེར། ལགས། 25འདི་ལོ་ན་ཆེ་བ་ཨིན་ཟེར་ཞུ་ནི། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུང་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་བླང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་བླང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་བཟློག་ཐབས་སྦེ་འབད་མི་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤེས་ཅི། ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་སོང་ཅི་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་བཟློག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་པ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་མེད་ཟེར་ཞུ་ནི་ཨིན་ལགས། ཧེ་མ་ལས་ས་བླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་པ་སྨོ་ཤིག་ལགས། ག་དེ་ཅིག་སྦེ་ས་བླང་རྟེན་འབྲེལ་རྩིས་མ་ཚུགས། རང་སོ་སོ་གི་ལཱ་དང་གཡོག་གིས་མི་ཁོམ་མས་པ་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས་ལ་ལུ་ཅིག། ས་བླང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་སོང་ཅི་རུང་ཏེ་སང་ཕོད་ཀྱི་ལོ་ན་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་བའི་ལོ་རྒྱུས་ཨིན་ན་ལགས། བཏུབ་ཟེར་ཨིན། ཏེ་བཟློག་ཐབས་ག་བཟུམ་ཅིག་ཡོདཔ་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་བླང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་སོང་ཅི་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་བླང་ཅིག་འབད་ནི་ཡོད་ཟེར། ལགས། ཏེ་ས་བླང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་བླང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་བླང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་སོང་ཅི་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་མེད་ཟེར་ཞུ། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་མས་པ་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023གྱི་ལོ་འདི་ནང་ར་ད་ས་བླང་རྟེན་འབྲེལ་ཟེར་རྩིས་ཏེ་སྦེ་མ་འབད་བ་ཅིན་རྩ་དང་པོ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་འབདཝ་ད་མ་པ་ལ་ལུ་ཅིག་གིས་མ་དང་པོ་ལས་ར་མི་བཏུབ་སྦེ་གསུངས། ལགས། ཡང་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་ད་མི་མཐུན་མས། ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་མས་ལགས། ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ལོ་ན་ཡང་མ་ཕོག་པས། དགྲ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལགས། ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནང་ལུ་ད་དང་པ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད། དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ལགས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བ་འདི་ཡང་ལོ་ན་མེན་པའི་གི་སྐབས་སུ་འབད་ད་དེ་འབད་ཟེར་ཅི་རུང་ཏེ་ཨ་ནི་གི་ཁྱིམ་འདི་དང་དེ་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བ་ཏེ་ལགས། ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་དེ་བཟུམ་མའི་གི་སྐྱོན་ཆ་འདི་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེ་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་གྱི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིབ་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིབ་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ལོ་ན་མེནམ་ད་ཅོག་ར་གཅིག་ཨིན། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་ཟེར་ཅི་རུང་གཟའ་སྐར་དང་འདི་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་འཕྲལ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་སོ་ཏི་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་ཅིག་འོང་ག་ང་བཅས་ཀྱིས་ཏན་ཏན་འདི་སླབ་མི་ཤེས་ཟེར་ཞུ་ནི། ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ ལོ་ན་ཨིནམ་མེནམ་མཁྱེན་ཞིནམ་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ད་ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་ས་གི་ཨ་ནི་ཡོད། ཟློག་ཐབས་ཡོད་ཟེར། ཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་ཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་ས་ཅིག་རུང་ཁྱད་པར་ག་ཡང་མེད་ཟེར་ཞུ། ལགས་སོ། ལགས་སོ། བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚད་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་ནུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚད་ནི་འགོ་བཙུགསཔ་སྨོ་ལགས། ལགས་སོ། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ཏེ་ཉིནམ་ལོག་ཞིནམ་ལས་ལོ་ན་ཚདཔ་ཨིན་ཟེར། ཨིན་པས། ཏེ་ལ་ལུ་ཅིག་གིས་ཡང་ཚེས་གཅིག་ལས་ར་ཚདཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་གཅིག་ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ན་དེ་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་ར་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞིར་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་གཅིག་ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡང་ཚེས་གཅིག་ལས་ར་ཏེ་དེ་ལས་ལོ་ན་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩིས་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་གཞུང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་ར་སོང་སོང་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོཔ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་འབག་ཟེར་རྩི་ནི་འདུག་ལགས། ལོ་འབག་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་གཅིག་ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ན་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་འབད་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལམ་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ན་གི་སྐབས་ལུ་ག་དེ་སྦེ་འབད་དེ་འབད་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར། མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལམ་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ལགས། ཏེ་ཅོག་ར་འཐད་ག་ལགས། ལགས། ཨ་ནི་ཅིག་གསལ་གནང་དགོ་ནི་མས། ལགས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་ནང་ན་ར་ས་ལམ་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ན་ཕོག་རོགས་ཁྱད་མིན་ནུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ན་ཕོག་སྟེ་འབད་ཟེར་ཞུ་རུང་ཏེ་ཟློག་ཐབས་ཡོད་ཟེར། ཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན་ལགས། ཨ་ནི་ཅིག་གསུངས་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ལགས། ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ན་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་དགུ་པ་འདི་ཟླ་ནག་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ནག་འདི་ཟླཝ་དགུ་པ་འདི་ཨིན་ཟེར། ཏེ་ཟླཝ་དགུ་པ་འདི་ཟླ་ནག་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ཟླཝ་10པ་འདི་ནང་ལུ་ཏེ་ང་བཅས་ར་ས་ལམ་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པའི་འབད་བ་ཅིན་ད་རུང་ཟླཝ་10པ་འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་ཆོ་ག་དང་འདི་གི་རྟེན་འབྲེལ་ཚུ་རྩི་ནི་ཡོད། ད་དཔེ་འབད་བ་ཅིན་ས་ལམ་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་ལམ་འབད་ནི་འདྲཝ་ཅིག་ད་ཟླཝ་10པ་འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10པ་འདི་ལུ་ཏེ་ང་བཅས་ཀྱི་ཀླུ་ཞག་ཉེ་བའི་དུས་ཨིན། དེའི་སྐབས་ལུ་ཏེ་ས་ལམ་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་ལ་ཚར་སོ་ཅིག་ཨིན་ཟེར། ཏེ་ལགས། དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་ལམ་རྟེན་འབྲེལ་གྱི་རྩི་ནི་གི་དུས་ཚོད་མེདཔ་ཡར་སོ་ཡི་པ་ལགས། ལགས། ཏེ་ད་ཟླཝ་10པ་འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་སྦེ་མས། དེ་ལས་ད་ཟླཝ་11པ་འདི་ཚེས་གཅིག་ལས་འགོ་བཙུགས་ཏེ་ལོ་ན་ཤིཝ་མས། ཟླཝ་དགུ་པ་འདི་ཟླ་ནག་ཨིན་ཏེ་འབད་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་ལམ་རྟེན་འབྲེལ་དང་ཚུ་འདི་འབད་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཟླ་ནག་སྒྲིབ་བཅོས་འབད་ཞིནམ་ད་ལས། ལགས། ད་རིས་ཟླཝ་འདི། ཨོ་ལགས། ད་རིས་ཟླཝ་འདི། ཏེ་ཟླ་ནག་སྒྲིབ་བཅོས་འབད་ཞིནམ་ད་ལས་ཏེ་དེ་ལས་ཟླ་ནག་འདི་ཟླ་ནག་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་ལམ་རྟེན་འབྲེལ་ཚུ་རྩིས་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10་འདི་ད་གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩིས་བཞག་ནི་འདྲཝ། དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩིས་བཞག་ནི་འདྲཝ། དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་བྱ་ལཱ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ཟེར་ཅི་རུང་ཟླཝ་10་འདི་ནང་ལུ་རྟེན་འབྲེལ་རྩིས་བཞག་པ་ཅིན་ཏེ་དེ་ལས་ལོ་ནག་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ས་གླང་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པའི་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10་འདི་ནང་ལུ་འདི་ཚུ་ག་ནི་སྦེ་ཡོད་སྲོལ་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱིས་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་འདི་ད་ལོ་ནག་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ནག་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ཟེར་ཅི་རུང་ཨ་ཙི་ཙི་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ནག་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ཏེ་ལོ་ནག་འདི་ལོ་ནག་མ་ཡིན་པ་སྦེ་བཟོ་ཞིནམ་ད་ལགས། ཨ་རྟག་གི་ལོ་ནག་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་རྩིས་པའི་གི་ཁུངས་ཨིན་ཟེར་དེ་སྦེ་ཞུ་ནི་ཨིན་ལགས། དེ་བཟུམ་སྦེ་དར་ནག་འདི་ཕོག་སྟེ་འབད་དེ་འབད་ཟེར་ཅི་རུང་དར་ནག་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་དར་ནག་མེནམ་སྦེ་རྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་རྩིས་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ནག་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ནག་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་ད་སློབ་དཔོན་གྱིས་ཁ་ཙ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགས་འོང་མས་པ་ལགས། ཏེ་ང་བཅས་ཀྱིས་ལོ་ནག་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གིས་ས་གླང་རྟེན་འབྲེལ་འབད་དགོཔ་བཟུམ་སྦེ་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་ང་བཅས་ར་གི་མི་ཏེ་མནོ་རུང་མི་གཅིག་བྱ་སྤུ་རུང་མི་གཅིག་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ད་འདི་ཅིག་གསུངས་གནང་ཟེར། ལགས། ད་འདི་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་སྦེ་འབད་ལོ་ནག་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལགས། ལོ་ནག་འདི་བཟློག་མི་ཚུགས་ཟེར་གི་ལགས། ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མས་ལགས། ད་འདི་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་གཏོ་བཅོས་བགྱིས་པའི་རྩེ་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ས་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་དར་ནག་དང་ལོ་ནག་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་དར་ནག་གི་སྐབས་ཨིན་པས། ཏེ་དར་ནག་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་དར་ནག་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་དར་ནག་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ ལགས། ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ལས་འདི་ཚུ་ག་ར་གནས་འགྱུར་ཞིནམ་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ལས་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ནག་དང་དར་ནག་གི་བར་ན་གུ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་གཅིག་པུ་ཟད་འགྲོ་ལུ་ཏེ་འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར་ལགས། ད་ཨ་ནི་ཅིག་མ་གཏོགས་གཅིག་པུ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གི་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་དེ་གིས་སེམས་ཁ་ལུ་རྩ་དང་སྤུ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་ནཱ་སློབ་དཔོན་གྱིས་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གིས་སྨོ་ལགས་རྩིས་དཔོན་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག་ཨོ་ལགས། ད་འདི་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་ད་སྐྱོན་འོང་ལགས། ལགས། ཏེ་དོགས་པ་ཡང་སེལ་མི་ཚུགས་འོང་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ལགས། ཐབས་ལམ་ཅིག་གསུངས་གནང་ལགས། འདི་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་འདི་ནང་ལུ་དང་པ་ར་བཟློག་ཐབས་འབདཝ་ད་ར་ཏེ་རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གིས་ཨ་ནི་དབང་གི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། ཏེ་རོགས་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་བཞུགས་ཞིནམ་ལས་ང་བཅས་ག་ཅི་འབད་ད་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པས། ལྟ་བུ་ན་བུ་ར་ཁོང་གི་ཐུགས་རྗེ་དྲིན་ལས་བརྟེན་ཏེ་ང་བཅས་ལུ་རྐྱེན་བར་ཆད་ག་ནི་འབྱུང་ནི་མེད་ཟེར་མི་གི་བློ་དག་ཧིང་ཅིག་འདུག་པ་ལགས། ཏེ་བློ་དག་ཧིང་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གིས་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོཝ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་མེད་ཟེར་མི་འདི་ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱི་ཟླ་ནག་ཟེར་ཁྱེད་ཀྱི་ལོ་ནག་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ་ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེད། ཏེ་ད་ལྟོ་ནཱ་ཟླ་ནག་དང་ལོ་ནག་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་མས་ལགས། ད་ཨ་ནི་ཏེ་ཕར་གཞུང་ལས་ག་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ལགས། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོ་ནག་ལོ་ཟླ་ནག་ལོ་ད་ཐོན་བཞག་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་བཏང་མནོ་ཞིནམ་ད་ཏེ་གསུངམ་འདི་མེན་མས་གསུངས་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས་སོ། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11ལས་འགོ་བཙུགས་ཏེ་གིས་སྦེ་ཏེ་ལོ་ན་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024འདི་ལུ་ལོ་ན་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ན་ཆུང་བ་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ན་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་ད་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱིས་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་མེཝ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུམ་མཐིང་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ནག་ཟེར། ཏེ་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ང་བཅས་ར་ཨ་ནི་མེཝ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་འབད་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་འདི་ནང་ལུ་ལོ་ན་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་མེད་ཟེར། ཏེ་ལོ་ན་ཆེ་བའི་སྐབས་ལུ། ཆེ་བའི་སྐབས་ལུ་འདི་དང་འདྲ་ལགས། ལགས་སོ། བཟློག་ཐབས། ཏེ་འོ་ལགས། བཟློག་ཐབས་འདི་དང་འདྲ། ལོ་ན་ཆེ་བའི་གི་སྐབས་ནང་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ད་ལོ་ན་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་ཟླ་ནག་ཟེར་ཕོག་ནི་འདི་འོང་། ལགས། ཏེ་དེ་ཚུ་ཡང་ད་ཁོ་ར་ཟླ་ནག་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལུ་བཅད་དེ་སྦེ་ཏེ་བཟང་མོ་མེནམ་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ལགས། ཏེ་བཟློག་ཐབས་རིམ་གྲོ་འདི་འདུག་སྨོ་ལགས། ཡོད། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས། ཨ་ནི་ཅིག་སྦེ་མེད་དགོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད་ལགས་སོ། འབད་བཏུབ་ཟེར་ཡོད་ལགས། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དག་སྣང་གི་ཡིད་ཆེས་བསྐྱེད་དེ་གིས་སྦེ་ད་ཨ་ནི་ད་གཅིག་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་སྨོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ག་ཡང་མིན་འདུག་པ་ལགས། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་འདི་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བསྟེན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར། ཏེ་འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024དང་25 གི་ལོ་འདི་རྩ་དང་སྤུ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་བཞི་བཅུ་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་སྐྱེ་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱི་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་མ་ལས་རྩིས་རྒྱག་དགོ་ཟེར་ལོ་གཉིས་བཞི་བཅུ་ས་ར་ ལོ་ན་ཕོགཔ་མེད་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁ་ལུ་དར་ཁྱབ་ཡར་སོང་འདུག་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མེད། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱས་པ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱས་པ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁ་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་གཏད་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་King's Scholarship ཟེར་མི་སློབ་ཡོན་གྲོགས་རམ་དང་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་ཡོན་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2023ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷབ་མི་ཚུ་མ་བརྩི་བར་རྒྱལ་ཁབ་ཀྱི་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། King's Scholarship གི་དོན་ལུ་ས་སྟོང་བདུན་དང་གཙུག་ལག་གཞི་རིམ་ཤེས་ཡོན་ལས་རིམ་ཁག་གི་ནང་སློབ་ཕྲུག་106ལུ་སློབ་ཡོན་གྲོགས་རམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་17ལས་31གི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་ད་ཕྱི་སེལ་གྲུབ་མི་ཐོ་འདི་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་233627་165དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འབྲུག་མི་ག་རའི་དོན་ལུ་དང་ལྷག་པར་དུ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཚུ་གི་དོན་ལུ་དམིགས་ཏེ་ལྟ་བཤལ་ལམ་སྟོན་པའི་སྦྱོང་བརྡར་དང་རྒྱ་མི་དང་ཨིང་ལིཤ་ཁ་སྐད་ཀྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་ཨིནམ་ལས་ལྷབ་ནི་གི་བློ་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་77888142ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་གི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་ཡང་ལེ་ཤོད་འཕགས་པ་ཤིང་ཀུན་ཀླུམ་གངྒཱ་དེ་ལས་ལུམ་བི་ནི་གནས་ཚུ་དང་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ལྷ་མོའི་རྫིང་ཁ་དྲུང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15 སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུག་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་176624དང་7765 5511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། བྷུ་ཊཱན་ཧོན་ཌའི་ཨི་ཀུའིབ་མེནཊ་གིས་ཧོན་ཌའི་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6,450,000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌའི་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་672,012,350 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་277,350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་7790000དང་7777171 དེ་ལས་7746061ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆས་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་ཙམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་919934469་ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། Hanging Mobile། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་གཉིས་དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གི་རྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རིངམོ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་ཅང་སུ་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་དཔྱང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་དཔྱང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་གཟིགས་གནང་དགོ། ཤིང་འདི་བུད་སོང་བ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཧེ་མའི་ལོ་གསུམ་དང་ཕྱདཔ་ད་ལུ་ཏེ་ན་ཧིང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་པས། རྒྱ་ནག་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་དེ་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཧེ་མའི་ལོ་གསུམ་དང་ཕྱདཔ་ད་ཏེ་ན་ཧིང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ད་ཏེ་དེ་ན་ཧིང་གི་ལོ་ནང་ར་ཏེ་སྣུམ་འཁོར་ཐུག་རྐྱེན་སྟོང་ཕྲག་ལྷགཔ་ཅིག་བྱུང་སྟེ་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པའི་ཐོ་བཀོད་དང་འཁྲིལ་བ་ཅིན་ཐུག་རྐྱེན་བྱུང་མི་གི་ཏེ་རྒྱུ་རྐྱེན་གཙོ་བོ་ར་སྣུམ་འཁོར་ཚད་འཛིན་འབད་མ་ཚུགས་མི་དང་ཏེ་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་འདི་ཨིན་པས་བཀོད་དེ་འདུག། སྤྱི་ལོ་2021ལུ་སྣུམ་འཁོར་ཐུག་རྐྱེན་800ལྷགཔ་ཅིག་བྱུང་ཡོདཔ་ད་སྤྱི་ལོ་2021དང་2022ལུ་ཐུག་རྐྱེན་700ལྷགཔ་རེ་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལཝ་ད་སྤྱི་ལོ་2021དང་2021དེ་ལས་2022ལུ་ནད་ཡམས་ཀོ་བིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་སྣུམ་འཁོར་ཐུག་རྐྱེན་འདི་མར་ཕབ་སོང་སྟེ་ཡོདཔ་ཨིན་མས། ཨིན་རུང་ན་ཧིང་ཐུག་རྐྱེན་1060ལུ་ཡར་སེང་སོང་སྟེ་ཡོདཔ་མ་ཚད་མི་100ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་འདུག། ཏེ་ཐིམ་ཕུག་ལུ་ཐུག་རྐྱེན་ཁག་200ལྷགཔ་ཅིག་བྱུང་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་ཆུ་ཁ་དང་དབང་འདུས་ཕོ་བྲང་རྫོང་ཁག་ནང་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་སྣུམ་འཁོར་ཐུག་རྐྱེན་འདི་ཡང་སྣུམ་འཁོར་ཤུགས་སྦེ་བཏང་མི་དང་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ལས་ཧེ་མའི་སྣུམ་འཁོར་གྱི་རྟིང་བདའ་སྟེ་འགྱོ་མི་ལུ་བརྟེན་བྱུང་ཡོདཔ་སྦེ་བཤད་ཅི། ཨེག་སི་ཌེནཊ་འདི་ད་མངམ་ར་ང་བཅས་ཅིག་ཆང་དང་ཨ་ནི་གིས་འགྱོཝ་མས་ལགས། ཆང་འཐུང་ནི་འདི་གིས་ལགས། ཏེ་ཅིག་ཨོ་ཝར་སི་པི་ཌིང་གིས་འགྱོཝ་མས་ལགས། གཅིག་འདི་ང་བཅས་ཀྱི་ད་ཐུག་རྐྱེན་བྱུང་མི་འདི་དང་པ་ཅིག་ལུ་ང་བཅས་ཀྱི་ད་ཆང་འཐུང་མི་ལས་བརྟེན་ཏེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཨ་ནི་ད་སྨྱོ་རྫས་ཀྱི་སྐོར་ལས་མ་པ་ང་བཅས་ཁྲིམས་སྲུང་ཁ་ཐུག་ལས་ཞིབ་དཔྱད་འདི་ཚུ་མ་བཏུབ་བཏུབ་མཛད་དེ་ལགས། མཛད་དེ་འབད་དེ་ཅིག་རུང་ད་ཁོ་ད་སྨྱོ་རྫས་སྤྱོད་སྦེ་ཐོན་སོངམ་འདྲཝ་ཅིག་འབད་ཞིན་ཏེ་དེ་ནང་ལུ་དེ་ཤུལ་ལས་ཏེ་ཟླ་ངོ་དྲུག་དེ་ཅིག་ཁོ་ལུ་ཏེ་དེ་ནང་ལུ་སཱས་པེནསི་སླབ་མས་ལགས། ཨ་ནི་བཞག་ཞིནམ་ལས་ལོ་ཨ་རྟག་ཧ་ལུ་འབད་ཆོགཔ་ད་ཅིག་དེ་ལས་བརྟེན་ཏེ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཟླཝ་དྲུག་ནང་ལུ་ཁོ་གིས་ལག་ལེན་མ་འཐབ་པར་སྡོད་དེ་འབདཝ་ནཱ་ལས་ཕར་ཟླཝ་དྲུག་གི་རྒྱབ་ལས་ད་རུང་འཕྲོ་མཐུད་དེ་ར་འབད་ཞིན་དེ་གིས་སྟབས་མ་བདེཝ་ཅིག་ཐོན་དོ་བཟུམ་སྦེ་ང་བཅས་ཀྱིས་བསམ་འཆར་འབད་ཞིན་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཁྲིམས་སྲུང་འགག་པའི་ཐོ་བཀོད་དང་འཁྲིལཝ་ད་ན་ཧིང་ཐུག་རྐྱེན་600མ་ལངམ་ཅིག་སྣུམ་འཁོར་གཅིག་སྦེ་ཐུག་རྐྱེན་བྱུང་སྟེ་ཡོདཔ་ད་དེ་གི་འོག་ལས་ར་སྣུམ་འཁོར་གཉིས་སྦེ་ཐུག་རྐྱེན་བྱུང་མི་གི་སྙན་ཞུ་300ལྷགཔ་ཅིག་ཡོད་མི་འདི་ཨིན་མས། དེ་བཟུམ་སྦེ་གནད་དོན་ཁག་50ལྷགཔ་ཅིག་གིས་སྣུམ་འཁོར་གྱིས་མི་ཐུག་བཀོ་མི་ཨིནམ་མ་ཚད་སྣུམ་འཁོར་ཐུག་རྐྱེན་30ལྷགཔ་ཅིག་ནང་རྐང་འཁོར་ཚུ་འབྲེལ་བ་ཡོདཔ་ཨིན་མས། དེ་ལས་སྣུམ་འཁོར་དུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་60མ་ལངམ་ཅིག་ཡོད་ས་ལས་ཐིམ་ཕུག་ལུ་30ལྷགཔ་ཅིག་ཐོན་མི་འདི་མཐོ་ཤོས་ཅིག་ཨིན་མས། ཏེ་ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་གཞུང་ལམ་བདའ་སྟེ་ཞིབ་དཔྱད་ཚུ་དམ་དམ་སྦེ་ར་འབད་དོ་ཡོདཔ་མ་ཚད་བརྟག་དཔྱད་ཀྱི་ཅ་ཆས་ཚུ་ཡང་མཁོ་སྒྲུབ་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དཀར་སྦི་ས་རྒེད་འོག་ཚེ་བརྟན་ནང་གཡུས་ཁ་གི་མི་ཚུ་ལུ་ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་ལོ་10ལྷགཔ་ཅིག་གི་རིང་སྟབས་མ་བདེཝ་ཚུ་ཐོན་ཏེ་འདུག། ཨིན་རུང་ཏེ་གཞུང་གིས་སོ་ནམ་ཞིང་ལམ་ཀི་ལོ་མི་ཊར་7ནང་ལུ་ཏེ་རྡོ་རུག་ཚུ་གཞིབ་སྟེ་ཡོདཔ་ལས་ད་རེས་ཏེ་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ཨིན་པས། ཏེ་རྡོ་རུག་གཞིབ་ནི་གི་ལས་འགུལ་འདི་སྤྱི་ལོ་2021 སྤྱི་ཟླ་11པའི་ནང་ལས་འགོ་བཙུགས་ཏེ་ན་ཧིང་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ནུག། ཏེ་ད་རེས་ལམ་གྱི་གནས་སྟངས་འདི་ཡར་དྲག་འགྱོ་སྟེ་ཡོདཔ་ལས་ས་གནས་ཀྱི་མི་ཚུ་གིས་ད་ལས་ཕར་ཏེ་ཁོང་རའི་འཚོ་བའི་གནས་སྟངས་འདི་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། ཁྱིམ་གུང་པ་15དེ་ཅིག་ཡོད་པའི་ཚེ་བརྟན་ནང་གཡུས་ཚན་ནང་སོ་ནམ་ཞིང་ལམ་འདི་འགོ་དང་པ་ར་རྩིས་ལོ་2010ལུ་བསལ་ཡོདཔ་ཨིན་མས། ཨིན་རུང་གཞུང་གིས་ལམ་ཉམས་བཅོས་ཀྱི་དོན་ལས་འགྲོ་སོང་ཚུ་བཏང་མི་མཐའ་མ་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡོདཔ་མ་ཚད་ཤུལ་ལས་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་འདི་ཉམས་བཅོས་འབད་མ་ཚུགས་པས། དེ་གིས་སྦེ་མི་ཚུ་གིས་ཐབས་ར་མེད་པར་ཅ་ཆས་ཚུ་སྒལ་པར་འབག་སྟེ་ཉེ་འདབས་ཀྱི་འཁོར་ལམ་ཡོད་ས་ཚུན་ཚོད་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། ཨིན་རུང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འཁོར་ལམ་འདི་ཉམས་བཅོས་འབད་དེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། ད་རེས་འདི་ཏེ་སྟབས་བདེ་ལགས། ད་ག་ཅི་སྨོ་ཟེར་བ་ཅིན་མར་ད་འགྱོ་དགོ་རུང་སྟབས་བདེ་ལགས། ཏེ་མར་ལས་འོང་སྟེ་འབད་རུང་ཨ་ཙི་ཅིག་སྟབས་བདེ་ལགས། ཏེ་མར་ད་འགྱོ་ནམ་སོ་ཨ་ནི་འོངམ་ད་ལུ་ཏེ་པོ་ཊ་ལས་ད་འོང་སྟེ་འབད་རུང་ཏེ་ད་དུས་ཐོག་ཐོག་སྦེ་ར་ཐལ་ལགས། ཏེ་ད་ལྟོ་ཨིན་ན་འབདན་ཏེ་ཧེ་མ་ནང་འབདན་མ་པ་ལས་ར་མི་ཐལ་ལགས་ཟེར་སྦེ། ད་ཧེ་མ་འབད་བ་ཅིན་ཆར་པ་300དེ་ཅིག་ལས་བརྒལ་འབག་མི་ཐལ་བས་ལགས། ཀོ་པི་འབད་བ་ཅིན། ཏེ་ད་ལྟོ་གི་ནང་འབད་བ་ཅིན་ཡོདཔ་ཅིག་400་500ཅིག་འབག་ཐལ་ནི་མས་ལགས། ཧེ་མ་འདི་ད་ལམ་འདི་ཨ་ནེམ་ཅིག་སྦེ་ར་བཞག་སྟེ་ནུག། འོ་ཡ་ག་ཅི་ཟེར་ལགས། མར་ལས་ར་ཁོ་བཞག་དགོ་ལགས། ག་རི་ཨ་ནི་ཆརཔ་མ་རྐྱབ་ད་ཐལ་ལགས་ནཱ། བོ་ལེ་རོ་ཚུ་ཐལ་ལགས། ཨ་ནི་ཏེ་བང་བཙོང་དང་ཏེ་དེ་ལས་ག་རི་མང་ཤོས་ར་མར་ལས་མར་ཁོ་བཞག་པས་ལགས། ཨ་ནཱ་འོག་ཁུག་ནང་ལས་མར་ལགས། ཏེ་མར་ལས་མར་བཞག་པ་ཨ་ནི་དེ་ལས་འཁོར་ལོ་ཨརཝ་རྐུ་འབག་ མང་ཁུ་སྟོན་པ། ཇི་ཨེསི་བི་གི་ཐད་ཁར་ལུ་ཏེ་ང་བཅས་ཀྱིས་རྒྱང་མཐོང་ཟེར་ནི་མེད་གསར་ཤོག་ཟེར་ནི་མེད་ག་ཏེ་ར་མཇལ་ཏེ་འབད་རུང་ཏེ་ཇི་ཨེསི་བི་གིས་འདི་གནམ་མེད་ས་མེད་ཡུན་བརྟན་ཅིག་སྦེ་སྡོད་པའི་གི་དེམ་ཅིག་མ་མཇལ་ལགས། ཏེ་ང་བཅས་ར་ཁ་ཙ་ཁ་ཉིནམ་ཅིག་ཁར་བཙག་འཐུ་གྲུབ་མི་གི་གཞུང་གི་ཁ་ཐུག་ལས་འབད་རུང་ཏེ་འདེམས་ངོ་ཁོ་རའི་ཁ་ཐུག་ལས་དེ་སྦེ་ར་གསུངས་ཏེ་ཡོད་ལགས། ཏེ་ང་བཅས་ཚེ་བརྟན་ནང་གི་ལམ་འདི་ཏེ་རྩི་ནག་བཏང་ནི་ཨིན་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཚེ་བརྟན་ནང་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་རྩི་ནག་འདི་འཕྲལ་མགྱོགས་ར་བཏང་ཚུགསཔ་གི་རེ་བ་དང་སྨོན་ལམ་འདི་ང་བཅས་ཚེ་བརྟན་ནང་གི་མི་སེར་ཚུ་གི་ཁ་ཐུག་ལས་བསྐྱེད་དོ་ཟེར་ཞུ་དོ་ལགས། གཡུས་ཚན་འདི་ནང་ཡོདཔ་ཅིག་མི་ག་ར་གིས་འོང་འབབ་ཀྱི་དོན་ལས་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ད་ད་རེས་ལམ་གྱི་གནས་སྟངས་ལེགས་ཤོམ་འགྱོ་སྟེ་ཡོདཔ་ལས་མི་ཚུ་སོ་ནམ་གྱི་ཐོན་སྐྱེད་ཚུ་མང་སུ་ཅིག་སྦེ་བཏོན་ཚུགས་པའི་རེ་བ་འདུག། དེ་བཟུམ་སྦེ་མི་ཚུ་གིས་ཤིང་ཆས་མེན་པའི་ནགས་ཚལ་གྱི་ཐོན་སྐྱེད་ཚུ་ཡང་བཙོང་སྟེ་འོང་འབབ་བཟོ་ཚུགས་པའི་རེ་བ་ཡོདཔ་ད་མི་སྡེ་ནང་ནགས་ཀེ་དང་ཤ་མུ་དེ་ལས་པ་ཚྭ་གི་ཐོན་སྐྱེད་ཚུ་འབོལ་དྲགས་སྦེ་ཐོན་དོ་ཡོདཔ་ཨིན་མས། ཧེ་མ་དང་ཕྱད་ནི་ད་རེས་འདི་ལམ་འདི་ད་ལེགས་ཤོམ་འགྱོ། མེད་པའི་ཏེ་ད་ཚོད་བསྲེ་འདི་ཚུ་ཨ་ནི་ཀོ་པི་འདི་ད་དུས་ཅི་ལས་འདི་ལམ་ལེགས་ཤོམ་འགྱོ་ག་ལས་གནམ་མེད་ས་མེད་ཐེབས་བཏབ་སྟེ་ལགས། གླང་དོ་ལྷགཔ་སྦེ་ཨ་རྟག་འབད་བ་ཅིན་ཏེ་ཨ་ཙི་རེ་ཟ་ནི་ཅིག་ལས་བརྒལ་མི་ཚུགས་པས་ལགས། ཏེ་ད་དུས་ཅི་ལས་འདི་ག་ལམ་ལེགས་ཤོམ་འདི་ཇག་སེ་ཚུ་འདི་ལགས། གླང་དོ་གཉིས་གཉིས་གསུམ་གསུམ་སྦེ། ད་ད་ལས་ཕར་ད་ཚུ་མ་པ་ཧེ་མ་ཡང་འབད་ནི་འདི་ཨ་ཙི་རེ་འདི་འབད་དོ་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལམ་གྱི་སྟབས་མ་བདེ་ཞིནམ་ལས་ང་བཅས་ཀྱིས་ནཱ་ལས་མར་ལཱ་གསརཔ་ཅིག་གི་ལཱ་འབད་དེ་ར་འབད་ས་ཅིག་རུང་དེ་ནཱ་ལས་མར་འབག་སྟེ་གི་སྦེ་ཏེ་མར་བཙོང་ཚོང་འབྲེལ་འཐབ་མི་ཚུགས་པས་ཟེར་ཞུ་དོ་ལགས། ད་ད་རེས་འབད་བ་ཅིན་ཏེ་ད་རུང་ལམ་འདི་སྟབས་བདེ་ཏོག་ཏོ་ཅིག་འགྱོ་འབད་ཞིནམ་ལས་ད་ང་བཅས་ཀྱིས་ཨ་ཙི་ཅིག་རྒྱ་སྐྱེད་སྦོམ་སྦེ་ཏེ་སོ་ནམ་གྱི་ལཱ་ར་ཀོ་པི་འདི་ཚུ་འབད་རུང་ཨིན་མ་འདི་ཚུ་འབད་རུང་ག་ར་ད་ཨ་ཙི་ཅིག་སྦོམ་སྦེ་འབད་ནི་གི་ཏེ་རེ་འདུན་ཡོད་ཟེར་ཞུ་དོ། ཨིན་རུང་གཞུང་ལམ་འདི་བདའ་སྟེ་ཆུ་ཡུར་སེལ་ནི་གི་ལཱ་ཚུ་མཇུག་མ་བསྡུ་བར་ཡོདཔ་ད་རྒེད་འོག་བདག་སྐྱོང་དང་འཁྲིལ་བ་ཅིན་ལཱ་ཚུ་མགྱོགས་པ་ར་འགོ་བཙུགས་འོང་ཟེར་བཤད་ཅི། ལམ་འདི་ལེགས་ཤོམ་མེད་པ་ལུ་ཧ་སེ་འགྱོ་མི་རྩ་བ་ར་འདི་ནང་བ་གི་ཆུ་ཡུར་འདི་ལེགས་ཤོམ་ཅིག་མེདཔ་ཅིག་འབད་བ་ཅིན་ཏེ་དེ་ལས་གནམ་བྱཱར་ཏེ་ད་བཟོ་རུང་མ་བཟོ་རུང་ཅོག་ར་གཅིག་པ་ལགས། འདི་ད་ཐད་རི་བ་རི་སྦེ་ར་ཞུ་དགོ། ཏེ་ད་གནམ་བྱཱར་མ་འོངམ་ལས་ར་ཏེ་ད་རེས་ང་བཅས་ཀྱིས་ཨ་ནི་ཏེ་ད་མ་དངུལ་བགོ་བཀྲམ་ཏེ་ད་ཨ་ཙི་ཅིག་ཧང་འགྱོ་ཡོདཔ་བཟུམ་ཅིག་ར་ཡོད་ལགས་ང་བལྟ་བ་ཅིན་ལགས། ཏེ་ཨ་ནི་ནང་ལས་བལྟ་ཞིནམ་སྦེ་ར་ཏེ་ད་རེས་འཕྲལ་མགྱོགས་སྦེ་ར་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལས་འགུལ་འདི་དངུལ་ཀྲམ་ས་ཡ་12མ་ལངམ་ཅིག་བགོ་བཀྲམ་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་འདས་པའི་གཞུང་གིས་རྒྱལ་ཁབ་ནང་འཁོད་འཁོར་ལམ་ཡར་དྲག་གཏང་ཐབས་ལུ་དཔལ་འབྱོར་བྱུང་རིམ་འཆར་གཞི་གི་ཆ་ཤས་ཅིག་ཨིན་པས། ཚེ་བརྟན་ནང་གཡུས་སྒོ་ནང་འགྱོ་སའི་སོ་ནམ་ཞིང་ལམ་འདི་སྔོན་མ་སྤྱི་ལོ་2009དེ་ཅིག་ནང་ལུ་ར་བསལ་ཡོདཔ་ཨིན་པས། ཏེ་ཨིན་རུང་ཤུལ་ལས་ཉམས་བཅོས་འབད་མ་ཚུགས་མི་ལུ་བརྟེན་ཏེ་གིས་སྦེ་ཏེ་སོ་ནམ་གྱི་ཞིང་ལམ་འདི་གི་གནས་སྟངས་འདི་སྐྱོ་དྲགས་ཅིག་ཐོན་ནི་དེ་གིས་སྣུམ་འཁོར་ཆུང་བ་ཚུ་འདི་ཕར་སྦེ་ར་བཞག། སྣུམ་འཁོར་ཆེ་བ་ཚུ་ཡང་ཡོདཔ་ཅིག་རྒྱུན་འགྲུལ་འཐབ་མ་ཚུགས་པའི་གི་གནས་སྟངས་ལུ་ཐུག་མི་ལས་བརྟེན་ཏེ་གིས་སྦེ་ཏེ་གཡུས་སྒོའི་མི་སེར་ཆ་ཁྱབ་ར་འབད་དེ་འབད་ས་ཅིག་རུང་ཁོང་ར་ཧེ་མ་སྔར་ག་ཨིན་མི་གི་སྲང་ལམ་བདའ་སྟེ་གིས་སྦེ་རྐང་སྟོང་སྦེ་རྒྱུན་འགྲུལ་འཐབ་སྡོད་ཅི་ཟེར་བཤདཔ་ཨིན་པས། ཨིན་རུང་ད་རེས་སོ་ནམ་ཞིང་ལམ་གྱི་གནས་སྟངས་འདི་ཡར་དྲག་ཡར་སོང་མི་ལུ་བརྟེན་ཏེ་གིས་སྦེ་མི་སེར་ཆ་ཁྱབ་ཡར་མར་རྒྱུན་འགྲུལ་འཐབ་ནི་ནང་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་ནག་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་གི་གྲལ་ཁར་བཙུགས་ཏེ་འདུག། དེ་ཡང་ནེ་ཤ་ནཱལ་ཇི་ཨོ་གྲ་ཕིག་ཊེ་རེ་ཝེལ་ཅའི་ན་ཟེར་མི་རྒྱ་ནག་གི་ལས་སྡེ་ཅིག་གིས་ཏེ་མདང་ཞག་སྤྱི་ཟླ་12པའི་ནང་ལུ་འགོ་འདྲེན་འཐབ་མི་རྟགས་མ་གི་ལས་རིམ་ཐེངས་18པའི་སྐབས་ལུ་ཏེ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་འབྲུག་གིས་རྒྱ་ནག་ལས་དེ་བཟུམ་མའི་ངོས་འཛིན་ཐོབ་མི་འདི་ད་རེས་འགོ་དང་པ་ཨིན་པས། ཏེ་རྒྱ་ནག་ལུ་རྒྱལ་སྤྱི་གི་ལྟ་བཤལ་གྱི་དུས་དེབ་ལྷག་མི་ཚུ་ལུ་ཏེ་ལྟ་བཤལ་ནང་ལུ་འགྱོ་ནི་གི་དོན་ལས་ས་གོ་གདམ་ཁ་རྐྱབ་ནི་གི་བརྡ་དོན་ཚུ་ཐོབ་དོ་ཡོདཔ་ཨིན་པས། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་དེ་སྦེ་ངོས་འཛིན་ཐོབ་མི་དེ་གིས་ཏེ་འབྲུག་ལུ་རྒྱ་ནག་གི་ལྟ་བཤལཔ་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་རྒྱ་ནག་རྒྱལ་ཁབ་འདི་ད་ལྟོ་འབད་བ་ཅིན་འཛམ་གླིང་ནང་ལུ་ལྟ་བཤལ་པ་མང་ཤོས་ར་ཁོང་གི་རྒྱལ་ཁབ་ནང་ལུ་ཕྱི་ཁར་བཏང་མི་ལགས། ད་ཨ་ནི་འབདཝ་ད་འདི་གིས་ང་བཅས་རྒྱལ་ཁབ་ལུ་ཡང་ལྟ་བཤལ་པ་གི་གྱངས་ཁ་འདི་ཚུ་ཡར་སེང་ནི་ལུ་ཁྱད་པར་སྦོམ་སྦེ་ར་འབྱུང་ཟེར་ང་བཅས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། གཉིས་པ་འདི་ངོ་མ་ར་འདི་གིས་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་གི་ང་བཅས་ར་གི་གོང་འཕེལ་གྱི་སྲིད་བྱུས་ཨིན་རུང་འདྲ་ཏེ་དམིགས་བསལ་གྱིས་འབད་བ་ཅིན་ང་བཅས་ར་ལྟ་བཤལ་གྱི་སྲིད་བྱུས་ཧའི་ཝེ་ལུ་ལོ་བོ་ལུམ་ལ་ཟེར་ཡུན་བརྟན་གྱི་ཐོག་ལས་སྦེ་ང་བཅས་ར་གི་ལྟ་བཤལ་གྱི་གོང་འཕེལ་བཏང་ནི་གི་ཨ་ནི་གི་ངོས་ལེན་ཅིག་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་རྟགས་མ་གནང་མི་འདི་རུང་ནེ་ཤ་ནཱལ་ཇི་ཨོ་གྲ་ཕི་དང་གཅིག་ཁར་འབྲེལ་བ་ཡོད་ནི་འདི་གིས་ང་བཅས་ར་འཛམ་གླིང་ནང་ཡོད་མི་གི་རང་བཞིན་གནས་སྟངས་ཀྱི་ཨིན་རུང་འདྲ་ང་བཅས་ར་ལམ་ལུགས་འདི་ཚུ་ཨིན་རུང་འདྲ་ཨ་ནི་འདི་ཚུ་ག་ར་བདག་འཛིན་འབད་ཞིནམ་ལས་སྦེ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་གི་དོན་ལུ་ཡུལ་ལ་ཏེ་ང་བཅས་ཀྱིས་འདི་ཁེ་ཕན་བཅུག་ནི་གི་དོན་ལུ་སྦེ་ཁོང་གི་དམིགས་ཡུལ་ཨིན་ནི་འདི་གིས་ཏེ་ང་བཅས་ཀྱིས་ད་རེས་འདི་རྟགས་མ་ཁོང་ལས་ཐོབ་ད་འདི་གིས་ང་བཅས་ར་གི་སྲིད་བྱུས་ཀྱི་ངོས་ལེན་ཡང་སྦོམ་ཨིན་མས་ཟེར་དེ་སྦེ་ཞུ་ནི་ལགས། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་ཏེ་ཅོང་རྒེད་ཁ་རྡོ་ཕུག་ལ་ཁ་སྤྱི་འོག་ནང་ལས་མི་སྡེ་ཚན་ཅིག་གིས་ཨོཡསི་ཊར་ཟེར་མི་ཤ་མུ་གི་ལཱ་འབད་ནི་འགོ་བཙུགས་ཏེ་ཡོདཔ་ལས་ཏེ་ཚོང་ལཱ་འདི་ལས་རེ་བ་སྦོམ་སྦེ་ར་བསྐྱེད་དེ་འདུག། ཏེ་སྡེ་ཚན་གྱི་འཐུས་མི་མང་ཤོས་ཅིག་ར་ན་གཞོན་ལཱ་གཡོག་མེད་མི་དང་ས་ཡོམ་ས་གཞི་ཁར་ལུ་ལཱ་འབད་མི་རྒན་ཤོས་ཚུ་ཡོདཔ་ཨིན་པས། ཏེ་ཁོང་སྡེ་ཚན་དེ་གིས་ཏེ་ཤ་མུ་གི་ཐོན་སྐྱེད་དང་པ་འདི་བསྡུ་སྟེ་སྦེ་འཕྲལ་ཁམས་ཅིག་ཁར་ལུ་ཚོང་འབྲེལ་ཡང་འཐབ་ནུག། ཤ་མུའི་སྡེ་ཚན་འཐུས་མི་30དེ་ཅིག་ཡོད་མི་ཚུ་ཁོང་རའི་གཡུས་ཁ་ལུ་ཤ་མུ་གི་ལཱ་འབད་སའི་ས་གོ་ནང་ཤ་མུའི་ལཱ་འབད་བར་འཛོམས་ཨིན་མས། དེ་ལས་ཁོང་ཆ་ཁྱབ་ཀྱིས་རྒྱ་གི་སོག་མ་ནང་ལུ་ཤ་མུའི་སོན་བླུགས་ཏེ་འགྱིབ་ཤོག་ནང་བསྡམས་ཨིན་མས། ཏེ་འཕྲལ་ཁམས་ཅིག་ཁར་སྡེ་ཚན་འདི་གིས་ཤ་མུ་ཀེ་ཇི་20ལྷགཔ་ཅིག་བསྡུ་སྟེ་ཕུན་ཚོགས་གླིང་ཁྲོམ་ཁ་ལུ་ཚོང་འབྲེལ་འཐབ་ནི་དེ་གིས་ཧེང་སྐལ་ར་ཤ་མུའི་ལཱ་རྩ་འགེངས་འབད་ནི་ལུ་སེམས་ཤུགས་ཐོབ་སྟེ་འདུག། ད་རུང་སྡེ་ཚན་འདི་གིས་ད་ལས་ཕར་ཤ་མུ་བཙོང་སྟེ་ཟླཝ་རེ་ནང་འོང་འབབ་དངུལ་ཀྲམ་40000ལྷགཔ་རེ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། अब यस्तो छ, अब छोटो समयमै ཤ་མུ་འདི་ཕོ་རྒྱབ་འགྱོ་བའི་ཁར་ལཱ་ཡང་གཞན་མི་སོ་ནམ་གྱི་ལཱ་ཚུ་བཟུམ་སྦེ་ལེ་ཤ་འབད་དགོཔ་མིན་འདུག། ལཱ་ཟེར་རུང་དྲོ་པ་དང་ཕྱི་རུ་ཆུ་བླུག་ནི་འདི་ཨིན་མས། कल्टिभेसन गरेपछि यता चाहिँ काम एकदम हल्का काम हो यो। ཏེ་སྡེ་ཚན་འདི་ལུ་ཤ་མུ་ཚོང་འབྲེལ་གྱི་དོན་ལས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་སྐྱེད་ལས་སྡེ་གིས་རྒྱབ་སྐྱོར་འབད་དོ་ཡོདཔ་མ་ཚད་ན་ཧིང་སྤྱི་ཟླ་ལྔ་པའི་ནང་འཐུས་མི་ཚུ་ལུ་སྦྱོང་བརྡར་ཡང་བྱིན་ནུག། ད་རུང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་སྐྱེད་ལས་སྡེ་གིས་སྡེ་ཚན་འདི་ནང་ན་གཞོན་ཚུ་གིས་གྲལ་ཁར་གཏོགས་པའི་རེ་བ་བསྐྱེད་དེ་ཡོད་རུང་ཤུལ་ལས་རྒན་ཤོས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་ལྟོ་ཚུན་ཚོད་འདི་ཏེ་དེ་བཟུམ་མའི་གི་ཏེ་ང་བཅས་སྦྱོང་བརྡར་འདི་ཚུ་ཏེ་མ་བྱིན་ཅི་ཞུ་ནི་ལགས། ཨིནམ་ད་ལུ་ཏེ་དུས་ཅི་འབདཝ་ད་ལུ་ཏེ་རེ་ནིའུ་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཏེ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་། གཡུས་ཁ་གི་ཏེ་མི་སེར་ཉམ་ཆུང་འདི་ཚུ་ལུ་ཏེ་ཨ་ནི་བཟུམ་གྱི་ཏེ་རྒྱབ་སྐྱོར་འབད་འབདཝ་ད་ལུ་ཏེ་ང་བཅས་འབད་དེ་འབད་རུང་གནམ་མེད་ས་མེད་སེམས་དགའ། ཏེ་རེ་ནིའུ་ཡིག་ཚང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དུས་ཅི་འདི་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཐོན། ཏེ་ད་ལས་ཕར་ཏེ་ང་བཅས་རྒེད་འོག་གི་ཁ་ཐུག་ལས་ཡང་ཏེ་ད་འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་ཏེ་འབད་ནི་གི་ཏེ་འཆར་གཞི་འདི་ཚུ་ཡང་ང་བཅས་ཀྱིས་བརྩམ་དོ་ཟེར་ཞུ་ནི་ལགས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་འགོ་དཔོན་ཚུ་གིས་སླབ་མིའི་ནང་སྡེ་ཚན་འདི་ལུ་སྦྱོང་བརྡར་འདི་ཡང་ཁོང་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་འོང་འབབ་ཀྱི་གོ་སྐབས་བཟོ་ནིའི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ལྷོད་མི་ལོ་གསུམ་དང་ཕྱེད་དང་ན་ཧིང་སྣུམ་འཁོར་ཐུག་རྐྱེན་གྱི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་པས། རྒྱ་ནག་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྣམ་རྟོག་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་12པའི་ཚེས་8གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ཏེ་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། Bhutan Hyundai Equipment གིས་Hyundai Excavator R215 ཚུ་གོང་ཚད་དངུལ་ཀྲམ་འབུམ་64,050 སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་འབུམ་672,22350 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་འབུམ་2,772,350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779_808དང་77757171དེ་ལས་774681ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་ཙམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། Hanging mobile. སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་གཉིས་དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གིས་བརྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་འདི་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་བཅང་ས་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་བཅང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་བཅང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་རྐྱབ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་བཟོ་གནང་དགོ། ཤིང་འདི་བུད་སོང་པ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། གཞལམ་སྒང་རྫོང་ཁག་འདི་རྫོང་ཁག་20འི་གྲས་ལས་ཀྲོང་གསར་དང་བུམ་ཐང་མོང་སྒར་དང་གསར་སྤང་རྫོང་ཁག་ཚུ་དང་ས་མཚམས་འབྱེད་དེ་ཡོད་པའི་དབུས་ཕྱོགས་ཀྱི་རྫོང་ཁག་གལ་ཆེན་ཅིག་ཨིན། ཏེ་རྫོང་ཁག་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ཚུགས་པའི་སྤང་དང་ནགས་ཆུ་དང་ཤིང་འདི་ཚུ་ཡང་ལྟ་ན་མིག་ཁར་མཛེས་པ་དང་དོན་སེམས་ལུ་ཞི་བདེ་བྱིན་ཚུགས་པའི་མཛེས་ཆ་དང་ལྡནམ་སྦེ་མཐོང་ཚུགས་པའི་ཁར་ནགས་དང་གངས་ཀྱི་བར་ན་ལས་ཆུ་གཟར་འདི་ཡང་གནམ་སྟོང་མི་ནང་ལས་འབབ་དོ་བཟུམ་སྦེ་མཐོང་ནི་འདུག། གཞལམ་སྒང་རྫོང་ཁག་འདི་ནང་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་95་དེ་ཅིག་ཨིནམ་ལས་སྐྱེ་ལྡན་ལྟ་བཤལ་གྱི་ལྟེ་བ་ཅིག་སྦེ་བརྩིཝ་ཨིནམ་ད་འདི་ནང་འཁྱམས་པའི་སྲོག་ཆགས་དང་སྐྱེ་ལྡན་རིག་གནས་ཐོན་སྐྱེད་ཚུ་རྒྱ་ཆེཝ་སྦེ་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁག་འདི་རང་བཞིན་སྐྱེ་ལྡན་རིག་གནས་ཀྱིས་ཕྱུག་པའི་ས་ཁོངས་ཅིག་འབདཝ་ལས་འདི་ནང་ལུ་འཇིགས་མེད་སེང་གེ་རྒྱལ་ཡོངས་གླིང་ག་དང་མ་ནཱས་དེ་ལས་ཕྲུམ་ཤིང་ལ་གླིང་ག་གསུམ་འདི་སྲུང་སྐྱོབ་ས་ཁོངས་སྦེ་ངོས་འཛིན་འབད་དེ་འདུག། ཏེ་གཞལམ་སྒང་རྫོང་ཁག་ནང་ལུ་མི་རློབས་ལས་དཔྱད་པ་ཅིན་སྟོང་ཕྲག་ཁལ་ལྷགཔ་ཅིག་ཡོདཔ་ད་བརྒྱ་ཆ་60་དེ་ཅིག་གི་མི་སེར་ཚུ་འཚོ་བ་སོ་ནམ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། སྔོན་ལས་གཞལམ་སྒང་རྫོང་ཁག་འདི་ཕྱི་སྐོར་ནང་སྐོར་དང་ལྟག་མ་ཕྱོགས་ཟེར་ཕྱོགས་གསུམ་ལུ་དབྱེ་སྟེ་འདུག། དེ་འབད་ནི་དེ་གིས་དུས་དང་ཕུ་ལས་རྫོང་ཁག་འདི་ནང་གི་མི་སེར་ཚུ་ལུ་ཡོངས་གྲགས་ལུ་ཁེངས་རིགས་རྣམ་གསུམ་ཟེར་སླབ་སྲོལ་ཡོད་མི་འདི་ད་ལྟོ་བར་ཡང་སླབ་སྲོལ་མ་ཉམས་པར་འདུག། ཏེ་ཕྱི་སྐོར་འབད་བ་ཅིན་བར་དོ་དང་ཤིང་མཁར་རྒེད་འོག། ནང་སྐོར་འབད་བ་ཅིན་ཀྲོང་དང་ནང་སྐོར་རྒེད་འོག། དེ་ལས་ལྟག་མ་ཕྱོགས་འབད་བ་ཅིན་ཇོ་དཀར་ངང་ལག་ཕང་མཁར་དང་སྒོ་ཤིང་རྒེད་འོག་ཟེར་བསྡོམས་ཀྱིས་རྒེད་འོག་བརྒྱད་འདུག། གཞལམ་སྒང་རྫོང་ཁག་ནང་རྒེད་འོག་བརྒྱད་ཡོད་མི་ག་རའི་ནང་ཆབ་གསང་གི་མཐུན་རྐྱེན་དང་གཙང་སྦྲ་ཡར་དྲག་འགྱོ་ཡོད་མི་ལུ་གསོ་བའི་ལྷན་ཁག་ལས་ངོས་འཛིན་ཐོབ་སྟེ་འདུག། ཏེ་ནང་སྐོར་རྒེད་འོག་གི་འབད་བ་ཅིན་ངོས་འཛིན་འདི་སྤྱི་ལོ་2022 སྤྱི་ཟླ་11པའི་སྤྱི་ཚེས་19ལུ་འཛམ་གླིང་གསང་སྤྱོད་ཀྱི་ཉིནམ་དང་འབྲེལ་ཐོབ་ཡོདཔ་ཨིན་མས། ཏེ་ནང་སྐོར་རྒེད་འོག་གི་འོག་ལུ་དྭགས་འཕེལ་སྤྱི་འོག་བུ་ལི་སྤྱི་འོག་སྒོ་གླིང་སྤྱི་འོག་ཉ་མཁར་སྤྱི་འོག་དང་འདུན་མང་སྤྱི་འོག་ཟེར་སྤྱི་འོག་ལྔ་འདུག། ཏེ་ང་བཅས་ལས་རིམ་བཟོ་མི་སྡེ་ཚན་ཅིག་ཏེ་ནཱ་ནང་སྐོར་རྒེད་འོག་ཏེ་བུ་ལི་སྤྱི་འོག་ནང་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ནང་སྐོར་རྒེད་འོག་ནང་སྤྱི་འོག་ལྔ་གི་གྲས་ལས་ཏེ་ཁྱིམ་ཁུངས་མང་ཤོས་ཅིག་ཏེ་ནཱ་བུ་ལི་སྤྱི་འོག་ནང་ལུ་ཆགས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་གཡུས་སྒོ་འདི་ནང་ལུ་ཏེ་ད་རེས་ནངས་པ་ཏེ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་ཏེ་སྡོད་ས་ཡང་ཨ་ཙི་རེ་འགྱུར་བཅོས་སོང་ཡོད་རུང་ཏེ་མང་ཤོས་ཅིག་སྔར་ག་ཨིནམ་གྱི་ཐོག་ལུ་ཏེ་གནས་མི་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་བུ་ལི་སྤྱི་འོག་ནང་ལུ་ཡོངས་གྲགས་ར་ག་ཅི་འདུག་ཟེར་བ་ཅིན་ལགས་ཏེ་བུ་ལི་སྨན་མོ་མཚོ་དང་དུང་དཀར་གནས་དེ་ལས་འཕགས་པ་སྤྱན་རས་གཟིགས་ཀྱི་ཏེ་སྒྲུབ་ཆུ་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ག་ལས་འགོ་རུང་ཏེ་ནཱ་གཡུས་སྒོ་གི་སྐོར་ལས་ལགས་ཁ་གསལ་སྦེ་ཏེ་རྒེད་འོག་ཁྲི་འཛིན་ཏེ་སེང་གེ་དབང་ཕྱུག་གིས་ཏེ་གསུངས་ཏེ་ཡོད། དེ་སྙན་གསན་གནང་ཟེར་ཞུ་ནི་སྦེ་ཨིན་ལགས། ནང་སྐོར་རྒེད་འོག་ནང་ལུ་སྤྱི་འོག་ལྔ་ཡོད་པའི་ནང་ལས་ད་ལྟོ་གི་ཏེ་བུ་ལི་སྤྱི་འོག་གི་སྐོར་ལས་ཏེ་ཐུགས་རྗེ་ཞུ་བ་ཅིན་ལགས། ད་མ་པ་བུ་ལི་འདི་སའི་ཆ་ཚད་ལས་འབད་དེ་འབད་རུང་ཡང་ད་ལོ་ཐོག་འབྲུ་སྣ་དགུ་འདི་ཚུ་ག་ར་སོང་ཟེར་ཞུ་ནི། དེ་ལས་འདི་དང་གཅིག་ཁར་ལུ་ད་བུ་ལི་གི་ནང་ལུ་ད་ང་བཅས་ནང་སྐོར་རྒེད་འོག་གི་རྒེད་འོག་ལྟེ་བ་ཡང་ནཱ་བུ་ལི་སྤྱི་འོག་ནང་ཆགས་ཏེ་ཡོད་ཟེར་ཞུ་ནི་ལགས། ད་མི་རློབས་ཀྱི་ཐད་ལས་འབད་བ་ཅིན་ངེས་ཏིག་སྦེ་རོགས་ཐོ་བཀོད་གྲུབ་མི་འདི་ཁོང་ར་གི་གུང་ཐོ་བཀོད་གྲུབ་མི་འདི་1500ལྷག་ཙམ་ཅིག་འདུག་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་མི་རློབས་ཀྱི་ཐད་ཁར་འབད་བ་ཅིན་འདི་ཡོདཔ་ཅིག་སྟོང་ཕྲག་གཉིས་ལྷག་ཙམ་ཅིག་མི་རློབས་ཡོད་ཟེར་ཞུ་ནི་ལགས། ཡོད་དགོ་མི་འདི་ཡང་དང་པ་ར་མར་ལུ་ང་བཅས་ཀྱི་བུ་ལི་སློབ་གྲྭ་ལྟེ་བ་ལུ་སྦེ་སློབ་རིམ་12ཚུན་ཚོད་ཀྱི་ནང་ཅིག་ཆགས་ཏེ་ཡོད་ཟེར་ཞུ་ནི་ལགས། དེ་ལས་ ཏེ་ང་བཅས་ཀྱི་སྨན་ཁང་འདི་ཡང་དུས་རིམ་དང་པ་ནང་སྦེ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་གཞུང་མིན་ཚོགས་པ་ཏེ་དེ་དང་འཁྲིལ་བའི་གི་ད་སྒེར་སྡེ་གི་ཡིག་ཚང་འདི་ཚུ་ཡང་ལེ་ཤ་ར་ཆགས་ཏེ་ཡོད་ཟེར་ཞུ་ནི་ལགས། དང་པ་འབད་བ་ཅིན་འབྲུག་གོང་འཕེལ་དངུལ་ཁང་སྲིད་འཛིན། དེ་ལས་ང་བཅས་རའི་གི་ད་སྲུང་སྐྱོབ་ཀྱི་ཐད་ཁར་འབད་བ་ཅིན་རྒེད་འོག་འགག་སྡེ་ཡང་ནཱ་ཆགས་ཏེ་ཡོད་ཟེར་ཞུ་ནི་ལགས། དེ་ལས་ནཱ་ལུ་FMCL སླབ་སྦེ་ང་བཅས་ཀྱི་སོ་ནམ་འཕྲུལ་ཆས་ལྟེ་བ། དེ་ལས་བེང་ཀིང་གི་ཐད་ཁར་འབད་བ་ཅིན་BDBL དང་མའི་ཀོརོ་ཕའི་ནཱནསི་སླབ་སྦེ་མའི་ཀོརོ་ཕའི་ནཱནསི་གི་ས་ཡང་ནཱ་ཆགས་ཏེ་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ཀྱི་མི་རློབས་ཤུགས་ཆེ་ཤོས་ར་ང་བཅས་ཀྱི་བུ་ལི་སློབ་གྲྭ་ལྟེ་བ་དང་སྨན་ཁང་འདི་ཨིན་ཟེར་ཞུ་ནི་ལགས། ད་བསྡོམས་ཀྱིས་ཞི་གཡོགཔ་འདི་ཚུ་ར་ཡོདཔ་ཅིག་མར་སློབ་གྲྭ་ནང་འབད་བ་ཅིན་ཁོང་ཞི་གཡོགཔ་སློབ་དཔོན་50ལྷག་ཙམ་ཅིག་འདུག་ཟེར་ཞུ་ནི་ལགས། དེ་ལས་རོགས་སྨན་ཁང་ནང་འབད་བ་ཅིན་30ལྷག་ཙམ་ཅིག། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ང་བཅས་རྒེད་འོག་ནང་ལུ་ཕྱག་ལཱ་གནང་མི་མ་གཞི་ག་ར་རྒེད་འོག་ནང་ལུ་ཕྱག་ལཱ་གནང་མི་ཙང་ཙང་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ད་སོ་ནམ་སྒོ་ནོར་ནགས་ཚལ་ཏེ་ང་བཅས་རྒེད་འོག་ནང་ལུ་ཕྱག་ཞུ་མི་དེ་ལས་ག་ར་རྩིས་འབདཝ་ད་ལུ་ཞི་གཡོགཔ་ར་ཡོདཔ་ཅིག་250ལྷག་ཙམ་ཅིག་འདུག་ཟེར་ཞུ་ནི་ལགས། དེ་ལས་ད་ལྟོ་གི་ཐད་ཁར་འདི་དོ་རུང་མི་རློབས་ཐེབས་བུ་ལི་སྤྱི་འོག་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་མར་ང་བཅས་ཀྱི་གུར་ཁང་ཆུ་ལོག་མེད་ལས་འགུལ་འདི་ཡང་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལོ་གཅིག་དེ་ཅིག་ཡར་སོ་ཡི། ད་ཨ་ནི་སྦེ་འབདཝ་ད་ལུ་མར་ལུ་ཡོདཔ་ཅིག་གུར་ཁང་ཆུ་ལོག་མེད་ལས་འགུལ་ནང་ལུ་ཕྱག་ལཱ་གནང་མི་བསྡོམས་ཀྱིས་ད་ཁོང་ཡོདཔ་ཅིག་1000ལྷག་མ་ལང་ཅིག་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་གི་གནས་ཚུལ་ནང་ལུ་བུ་ལི་སྤྱི་འོག་ནང་ལུ་ད་མི་རློབས་འདི་འབད་བ་ཅིན་ཡོདཔ་ཅིག་4000ལྷག་མ་ལང་ཅིག་ད་ཨ་ནི་ཅིག་ཁྱབ་སྟེ་འདུག་ཟེར་ཞུ་ནི་ལགས། ཏེ་བུ་ལི་གཡུས་ཚན་འདི་ལགས་ཏེ་ད་སྤྱིར་བཏང་ཏེ་མཐའ་འཁོར་གནས་སྟངས་དང་ཏེ་སྐྱེ་ལྡན་རིགས་ནང་ཆུ་འདི་ཡོད་ནི་འདི་གིས་ཨིནམ་འོང་ནི་མས་ལགས། ཏེ་རང་བཞིན་གྱིས་ར་ག་ནི་བ་མཛེས་ཆ་དང་ལྡན་ཏོག་ཏོ་སྦེ་ཏེ་མཐོངམ་མས་ཟེར་ཞུ་ནི། ནཱ་བུ་གིས་ཚར་ཅིག་གཟིགས་ལགས། ཏེ་འདི་བཟུམ་སྦེ་ཨ་ནི་གཡུས་སྒོ་འདི་ནང་ལུ་ལགས་ཏེ་ད་འབྲུ་སྣ་དགུ་གི་རིགས་ཚུ་འཚོ་བཏུབ་པའི་གི་འོས་འབབ་ཡོད་ས་ལས་ཏེ་མང་ཤོས་ར་ཏེ་རས་དང་གེ་ཛ་དེ་ལས་ཀེ་བ་དེ་ལས་གཞན་དང་གཞན་ཏེ་ཚོད་བསྲེ་གི་རིགས་ཚུ་ཡང་ཏེ་སྐྱེ་བཏུབ་ཟེར་དེ་སྦེ་བཤད་ནི་འདུག་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་གཞལམ་སྒང་རྫོང་ཁག་འོག་གི་གཡུས་ཚན་ཚུ་གི་གྲས་ལས་བུ་ལི་སྤྱི་འོག་འདི་བྱུང་རབས་དང་ལྡན་པའི་རྒེད་འོག་ཅིག་དང་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན་མས། ཏེ་གཡུས་ཚན་འདི་ནང་ལུ་དཔལ་ལྡན་འབྲུག་པའི་ལམ་སྲོལ་བཟང་པོ་འདི་ཚུ་གྲ་མ་ཉམས་གྲུ་མ་ཉམས་པར་བདག་འཛིན་འབད་དེ་འཛིན་སྐྱོང་སྤེལ་གསུམ་ལུ་གཙོ་བོ་བསྟེནམ་ཨིན་མས། དེ་འབདཝ་ལས་བུ་ལི་གི་གཡུས་ཚན་འདི་ནང་ལུ་རང་ལུགས་ཀྱི་ཁྱིམ་དང་ལྷ་ཁང་དེ་ལས་བཟོ་རྣམ་གཞན་ག་དང་ཡང་མ་འདྲ་བའི་མཆོད་རྟེན་གདང་རིམ་ཚུ་ཡང་སྔོན་བྱོན་རྒྱལ་བ་གོངམ་དང་དྲིན་ཆེ་བའི་ཕམ་འདི་ཚུ་གི་ཕྱག་ཤུལ་དང་ལག་ཤུལ་འདི་ཚུ་ད་ལྟོ་ཡང་དངོས་སུ་སྦེ་མཇལ་ནི་འདུག། དེ་བཟུམ་སྦེ་བུ་ལི་གི་གཡུས་ཚན་འདི་སྤྱིར་བཏང་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣ་གི་ཆུ་འདི་ཡོད་ནི་འདི་གིས་རང་བཞིན་གྱིས་སྦེ་ར་མཛེས་ཆ་དང་ལྡན་ཏོག་ཏོ་སྦེ་མཐོང་མི་འདི་ནཱ་གིས་གཟིགས་ཚུགས། ཏེ་སླབ་སྲོལ་ལས་ཡང་ཕ་བཟང་གི་བུ་གྱི་བཟང་གི་ཤུབས་ཟེར་སླབ་དོ་བཟུམ་སྦེ་བུ་ལི་གཡུས་ཚན་གྱི་མི་སེར་འདི་ཚུ་གིས་དང་ཕུ་ཁོང་རའི་ཕ་མའི་ལཱ་འཕྲོ་འདི་བཀོ་མ་བཞག་པར་མི་སེར་མང་ཤོས་ཅིག་གིས་ར་འཚོ་བ་སོ་ནམ་ལུ་བརྟེན་ཏེ་སྡོད་དོ་ཡོདཔ་ད་ལ་ལུ་ཅིག་དེང་སང་དུས་ཀྱི་འགྱུར་བ་དང་བསྟུན་ཚོང་འབྲེལ་གྱི་གོ་སྐབས་ཡང་ལེན་ཏེ་རང་མགོ་རང་འདྲོངས་བཟོ་ནི་ནང་བརྩོན་ཤུགས་བསྐྱེད་མི་ཡང་འདུག། བུ་ལི་གཡུས་ཚན་འདི་རྒྱལ་ཁབ་ནང་རྩ་ཆེ་བའི་གནས་ལེ་ཤ་ཡོད་པའི་ས་གནས་ཅིག་ཨིན་མས། གཡུས་འདི་ཁ་ལས་དུས་ཡུན་སྐར་མ་20དེ་ཅིག་སྣུམ་འཁོར་ནང་འགྱོཝ་ད་བུ་ལི་སྨན་མོ་མཚོ་འདི་མཇལ་ཚུགས་དོ་ཡོདཔ་ད་མཚོ་འདི་ཡང་རྒྱ་མཚོའི་མཐའ་མ་ལས་མི་ཊར་1300ལྷགཔ་ཅིག་གི་ས་ཁར་ཨིན་མས། ཏེ་བུ་ལི་མཚོ་འདི་ཆོས་དང་འབྲེལ་བའི་དོན་དག་སྦོམ་ཡོདཔ་མ་ཚད་བུ་ལི་གཡུས་ཚན་གྱི་མི་ཚུ་གི་དོན་ལུ་འབྱུང་གནས་བཟུམ་ཅིག་ཡང་ཨིན་མས། ཏེ་ལོ་ཨ་རྟག་ར་གནམ་དགུན་རྒྱལ་ཁབ་ནང་འཁོད་ལས་གནས་རྩ་ཅན་དང་མཚོ་འདི་མཇལ་མི་ལེ་ཤ་འོང་དོ་ཡོདཔ་ལས་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ཏེ་འདུག། ཏེ་བུ་ལི་སྤྱི་འོག་འདི་ག་ནི་བ་ཉམས་དགའ་བའི་སྤྱི་འོག་ཅིག་འབད་ནི་འདི་གིས་ལགས། ཏེ་ད་ཕྱིའི་ལྟ་བཤལ་འབད་དེ་འབད་རུང་འདྲ་ཏེ་ང་བཅས་ནང་འཁོད་ཀྱི་ལྟ་བཤལ་འབད་དེ་འབད་རུང་འདྲ་འདི་བཟུམ་སྦེ་གནས་སྐོརཔ་སྨོ་ལགས། ཁོང་ཚུ་གི་དོན་ལུ་ཏེ་མགྱོན་ཁྱིམ་ཟེར་ཨིང་སྐད་ནང་འབད་བ་ཅིན་ཧོམ་སི་ཊེ་ཟེར་འོང་མས། ཨ་ནི་གི་ཞབས་ཏོག་ཚུ་ཡང་ཏེ་ནཱ་ལས་ཕུལ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཏེ་ཁོང་ཐོ་བཀོད་གྲུབ་མི་ཏེ་མགྱོན་ཁྱིམ་གྱི་ཏེ་ཞབས་ཏོག་ཕུལ་མི་འདི་ཁོང་15་དེ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་ད་རུང་བུ་ལི་སྤྱི་འོག་གི་སྐོར་ལས་ཏེ་ག་ནི་བ་ཧ་ལས་སི་སི་ཅིག་གི་ལོ་རྒྱུས་ཅིག་ཞུ་དོ་ཅིག་འབད་བ་ཅིན་ཏེ་ནཱ་ལུ་ཏེ་ཟ་ཁང་འབདན་མིག་གིས་ར་མཐོང་ས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་བུ་ག་དེམ་ཅིག་སྦེ་ཏེ་ནཱ་བུ་ལི་སྤྱི་འོག་ནང་ལུ་ཏེ་གཟིགས་སྐོར་ནང་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་ཏེ་ཐབས་ར་མེད་པར་མགྱོན་ཁྱིམ་ནང་ལུ་བཞུགས་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་མགྱོན་ཁྱིམ་འདི་ཚུ་ཡང་སྤྱི་ལོ་2018་ལུ་མི་སེར་ཚུ་དང་གཅིག་ཁར་བསྟུན་གྲོས་སྦུག་ལུ་བཙུགས་ཏེ་གཞི་བཙུགས་འབད་ནུག། གནམ་ལོ་2018་ལས་འགོ་བཙུགས་ཏེ་རྫོང་ཁག་དང་ང་བཅས་རྒེད་འོག་ཁ་སླབ་སྦེ་ཧོམ་སི་ཊེ་གི་ལས་རིམ་ཅིག་བརྩམས་ཏེ་བཞག་ཡི་ཟེར་ཞུ་ནི་ལགས། མི་སེར་ཚུ་གཅིག་ཁར་གྲོས་བསྟུན་འབད། དེ་ལས་ང་བཅས་ཀྱི་ད་རྫོང་ཁག་གི་འཆར་གཞི་སྡེ་ཚན་གྱི་རྫོང་ཁག་ལུ་བཞུགས་མི་འཆར་གཞི་སྡེ་ཚན་དང་རྫོང་ཁག་གི་ལས་བྱེདཔ་ཡོངས་ཀྱི་རྒྱབ་སྐྱོར་ནང་ད་གོ་སྐབས་ཨ་ནི་བཟུམ་ཅིག་ས་གོ་ཨ་ནཱ་ལུ་ད་ཨ་ནི་བཟུམ་མཐུན་རྐྱེན་ཅིག་བཟོ་བ་ཅིན་ཤུལ་ལས་ཕན་ཐོགས་ནི་མས་མནོ་སྟེ་ད་ལྟོ་ང་བཅས་ཀྱིས་ད་འདི་ནང་ལུ་ད་གནས་སྐོར་པ་འདི་ཚུ་ག་དེ་ཅིག་མཇལ་ཏེ་འབད་རུང་ཡང་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་སྟབས་བདེ་ཏོག་ཏོ་ཁོང་ར་གནས་འདི་ཚུ་མཇལ། ག་གནས་འདི་ཚུ་ད་ཉིནམ་གཅིག་ནང་མཇལ་མི་ས་ཟེར་ཞུ་ནི་ལགས། ནཱ་གི་ཨེ་རིམ་ཨེ་རིམ་སྦེ་བཟོ་འབདཝ་ད་ལུ་ཡོདཔ་ཅིག་ཉིནམ་ལེགས་ཤོམ་སྦེ་ར་མཇལ་དགོ་པ་ཅིན་ཉིནམ་གསུམ་འདི་བཞག་ར་བཞག་དགོ་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་རུང་གནས་སྐོར་པ་འདི་ཚུ་ནཱ་བྱོན་ད་ཁོང་ར་བཞུགས་ས་གི་མགྲོན་ཁྱིམ་སླབ་སྨོ་ལགས། ཧོམ་སི་ཊེ་འདི་ཚུ་ཡང་མ་ཏོག་ཏོ་སྦེ་ར་ང་བཅས་ཀྱི་རྫོང་ཁག་དང་རྒེད་འོག་ཁ་སླབ་འདི་དང་གཅིག་ཁར་ད་འདི་རུང་ཨར་ཨེསི་པི་ཨེན་གྱི་ཁ་ཐུག་ལས་ཡང་ཁོང་ལུ་སྦྱོང་བརྡར་འདི་ཚུ་གནང་། དེ་དང་འཁྲིལ་འཁྲིལ་བའི་གི་ད་འབད་དགོཔ་བྱ་དགོཔ་འདི་ཚུ་ད་ག་ར་ལམ་སྟོན་འདི་ཚུ་འབད་འབདཝ་ད་ལུ་ཨ་ཙི་སྟབས་བདེ་ཏོག་ཏོ། དེ་ལས་བརྟེན་ཏེ་ད་ཕྱི་གི་ལྟ་བཤལ་པ་འདི་ཚུ་མངམ་ཅིག་འབད་རུང་ད་ལྟ་བཤལ་པ་ང་བཅས་རའི་གི་འབྲུག་ནང་འཁོད་ག་ར་གནས་སྐོར་པ་འདི་ཚུ་འདི་དེ་ལས་བརྟེན་ཏེ་མཇལ་མི་ནང་མནོཝ་མས་ཟེར་ཞུ་ནི་ལགས་ཅིག། བུ་ལི་གཡུས་ཚན་འདི་གོང་འཕེལ་གྱི་འགྱུར་བ་ཆེམ་ཅིག་ར་འབྱུང་ནི་མེད་པའི་ས་གནས་གི་ཁུག་ཅིག་ཨིན་ཏེ་ར་འབད་རུང་འདི་ནང་བཞུགས་མི་མི་སེར་ཆ་ཁྱབ་སེམས་ཤུགས་དང་སྤྲོ་བ་ཡོདཔ་མ་ཚད་ངང་ཡུལ་ཡང་ཡོད་ནི་དེ་གིས་ད་རེས་མགྱོན་ཁྱིམ་དང་འབྲེལ་བའི་ཚོང་ལཱ་འབད་མི་བསྡོམས་ཀྱིས་ཁོང་15་དེ་ཅིག་འདུག། ཏེ་མགྱོན་ཁྱིམ་འདི་ནང་ནང་ཆས་ཚུ་ལས་འགོ་བཙུགས་ཆབ་གསང་ཚུ་ནང་ལུ་ཡང་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ཏེ་འདུག། ཏེ་ཧོམ་སི་ཊེ་ཟེར་མགྱོན་ཁྱིམ་ཚུ་ནང་ལྷོདཔ་ད་ཇོ་བདག་གིས་སྡོད་ས་དང་ཞག་ཉལ་ས་ཚུ་ག་ནི་བ་གཙང་སྦྲ་དང་ལྡན་ཏོག་ཏོ་དང་འདི་ནང་ལུ་བཞེས་སྒོ་འབད་རུང་རང་ལུགས་ལུང་པའི་བཞེས་སྒོ་ཚུ་དྲང་དོ་ཡོདཔ་ཨིན་མས། ཏེ་འདི་ནང་ལུ་བྱོན་མི་ག་ར་ཨིན་ཏེ་འབད་ས་ཅིག་རུང་རང་རང་སོའི་ཁྱིམ་ནང་ལུ་སྡོད་དོ་བཟུམ་སྦེ་ཚོར་བ་འདི་ག་ནི་བ་ཉམས་དགའ་ཏོག་ཏོ་སྦེ་འབྱུང་བཅུག་དོ་ཡོདཔ་ཨིན་མས། ཏེ་ད་རེས་བུ་ལི་ལུ་མགྱོན་ཁྱིམ་གྱི་ཞབས་ཏོག་བྱིན་མི་ཁོང་15་ཡོད་པའི་གྲས་ལས་ཕོ་སྐྱེས་གཅིག་རྐྱངམ་ཅིག་ཡོདཔ་ད་གཞན་མི་ག་ར་ཨམ་སྲུ་ཚུ་ཨིན་མས། ཏེ་ཁོང་15་གི་གླ་ལས་ལྟ་བཤལ་ལས་ཁུངས་ཀྱི་ངོ་བཅར་ལག་ཁྱེར་ཡོད་མི་འདི་མགྱོན་ཁྱིམ་བཞི་ར་ཨིན་མས། ཏེ་ལྟ་བཤལ་ལས་ཁུངས་ཀྱི་ངོ་བཅར་ལག་ཁྱེར་འགོ་དང་པ་ར་སྐྱེས་ལོ་61ལང་མི་ཨམ་ཚེ་རིང་གཡུ་སྒྲོན་གྱིས་ཐོབ་ནུག། ག་ནི་མ་ཤེས་ལོ། ང་བཅས་ག་ཅི་གི་ནི་མེན་ན་ད་རོགས་འཆར་འདི་ཚུ་ག་ཡང་མ་ཐོབ། ང་བཅས་ནི་ཙམ་ཅིག་ཐོབ་ཅི་ཟེར་ཙམ་ཅིག་མནོ་ཡི་ང་འདི་ལགས། ཏེ་ག་དེ་མེན་ན་གུ་དེ་མེན་ན་ཡང་མ་ཤེས། ག་ཅི་ཡང་མ་ཤེས་པ། ག་ཅི་ནི་ན་མེན་ན་ག་ནི་མེན། ཤུལ་ལས་འབད་དེ་ལག་ཁྱེར་ཨིན་མས་ཟེར་མཁྱེན་ག་དེ་ལས། ཤུལ་ལས་སླབ་སྟེ་འཆར་འདི་ཚུ་ལགས་ནི་བིང་སྦེ་ཁྱོད་ནི་ཙམ་ཅིག་ཐོབ་ཅི་ཟེར་སླབ་སྟེ་ཁོང་ཚུ་གིས་ལགས། ང་བཅས་ནི་ཙམ་ཅིག་འབད་དེ་ཁྱོད་འདི་ཚུ་ལུ་ག་ཅི་ཡང་མ་བྱིན་ག་ཅི་མ་ཟེར་དྲིས་དོ་འཆར་འདི་ཚུ་ལུ་ལགས། ཏེ་ཨ་མ་ཞིང་ལཱ་ནང་ལཱ་འབད་ནི་དང་ནཱ་མགྱོན་ཁྱིམ་ནང་ལུ་ལཱ་འབད་ནི་འདི་ག་དེ་དྲག་པས་ཨ་ནི་ནི་ལགས། འབད་ཚུགས་པ་ཅིན་ཏེ་ཁྱིམ་ནང་ལཱ་འབད་དྲག་ནི་མེན་མེན་ན་ལགས། ཞིང་ནང་ལཱ་འབད་ནི་མི་དགའ་བ། ཞིང་ནང་མི་ཤེས་ཏེ་ལགས་ཤེས་ར་ད་རུང་། ཁོ་ཨ་ནི་མ་འབད་ཅིན་ཏེ་ཞིང་ནང་ལཱ་འབདཝ་འགྱོ་ནི་འཆར་འདི་ཚུ་ཅིག་ཁར་སྤྲོ་ཡི་དེ་ལགས་འགྱོ་བ་ཅིན། ཏེ་ཨམ་ཚེ་རིང་གཡུ་སྒྲོན་མོ་ར་དཔེ་ཆ་ལྷབ་ནིའི་གོ་སྐབས་མ་ཐོབ་སྟེ་འབད་རུང་སྤྱིར་དཀོན་མཆོག་གསུམ་གྱི་བཀའ་དྲིན་ལས་དང་བུ་ལི་སྨན་མོ་ཚུ་གི་བྱིན་རླབས་དང་དངོས་གྲུབ་ལས་བརྟེན་མགྱོན་ཁྱིམ་འགོ་བཙུགས་ཞིནམ་ལས་མི་ཚེའི་གནས་སྟངས་འདི་ཧེ་མ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་ཡར་སོ་ཡི་ཟེར་ཨིན་མས། ཧེ་མ་ནི་ག་ནི་ཡང་མེད། ད་ཤུལ་ལས་ཨ་ཙི་རེ་རེ་ནེམ་སྦེ་སྦེ། དེ་ལས་རོགས་ཁྱིམ་འདི་ཚུ་ཨ་ཙི་རེ་བྱོན་ཨ་ནི་འབདཝ་ད་ལུ་ཨ་ཙི་ཅིག་འབབ་ཁུངས་ཨ་ཙི་འདུག་ཟེར་ཞུ་ནི་ལགས། ལགས། ཨ་མ་མ་འོངས་པ་ནང་ལུ་ཁྱོད་ར་རེ་བ་དང་རེ་ཆེ་ག་ཅི་རེ་བསྐྱེད་དོ། ད་རེ་ཤུལ་ལས་ཤུལ་ལས་འདི་འབད་མི་ཚུགས་ནི་མས་ཟེར་མནོཝ་མས། ད་ལོ་ལོ་ཡར་ཡར་འགྱོ། དེ་ལས་ཨ་ལུ་འདི་ཚུ་ཕར་ཕར་འབད་འབདཝ་ད་ཨ་ནི་འབད་མི་ཚུགས་ནི་མས་ཟེར་མནོཝ་མས་ལགས། ཏེ་མགྱོན་ཁྱིམ་ཞབས་ཏོག་བྱིན་མི་ཁོང་ལ་ལུ་ཅིག་གིས་དུས་ཚོད་འདི་དོན་སྨིན་ཅན་ཅིག་སྦེ་ལག་ལེན་འཐབ་ནི་གི་དོན་ལུ་ཨིན་ཟེར་ཨིནམ་ད་ལ་ལུ་ཅིག་གིས་འཚོ་བ་སྐྱོང་ནི་གི་དོན་ལུ་ཨིན་ཟེར་ཨིན་མས། ཏེ་སྐྱེས་ལོ་34ལང་མི་ཨམ་ཚེ་དབང་ལྷ་སྒྲོན་གྱིས་ཡང་མགྱོན་ཁྱིམ་གྱི་ཞབས་ཏོག་བྱིན་དོ་ཡོདཔ་ད་མོ་གིས་སླབ་མིའི་ནང་མོ་འབད་སར་མགྱོནམ་ཨོ་ཏོག་ཏོ་རེ་འོང་དོ་ཟེར་ཨིན་མས། ཏེ་མོ་གིས་མགྱོན་ཁྱིམ་བཙུགས་ནི་གི་གནས་སྐབས་འདི་ཡང་ལོ་བཞི་གི་ཧེ་མ་མོ་ར་དབང་འདུས་ཕོ་བྲང་ཕོབ་སྦྱིས་ཁ་ལུ་ལྟ་སྐོར་འབད་བར་འགྱོ་བའི་སྐབས་ཐོབ་ཅི་ཟེར་ཨིན་མས། ལོ་བཞི་གི་ཧེ་མ་ལགས། ཏེ་ཕཱརམ་ཧའུསི་ནང་བུ་ལི་དེ་ར་མ་དེ་ལགས་ཧོམ་སི་ཊེ་ང་བཅས་ནང་ལུ། ཏེ་ང་ཨར་ཨེསི་བེངཀ་ཟེར་སླབ་མས་ལགས། ཨ་ནི་གི་ཚར་གཅིག་ང་བཅས་བུམོ་ང་བཅས་གཉིས་དང་ནཱ་རྒེད་འོག་གི་སི་ཊཱཕ་འདི་ཚུ་ཏེ་རྫོང་ཁག་གི་སི་ཊཱཕ་འདི་ཚུ་གཅིག་ཁར་ལུ་ང་ཡར་གཞལམ་སྒང་ག་ཅི་ལོ་ཕོབ་སྦྱིས་ཁར་འབག་ཡི་པ་ལགས། ཏེ་ག་ར་ཁོང་གིས་འབད་འབག་ཡི་ལགས། ང་ཊུར་ནང་ཏེ་ཊུར་ནང་འབགཔ་ད་ལུ་དེ་ལས་ཏེ་ད་ལྟ་རྒྱ་མཐོང་རྒྱ་ཟེར་ཡར་ལུ་ཨ་ནི་སྦེ་མཐོང་མཐོང་ཨིན་ལགས། ཁོང་གིས་ཕཱརམ་ཧའུསི་འདི་ཚུ་བཙུགས་ཨ་ནི་སྦེ་བཏང་སྟེ་དེ་ལས་ཤུལ་ལས་ང་ཡར་ལས་མར་ལོག་ནཱ་ལྷོདཔ་ད་ལུ་དེ་ལས་ཏེ་ང་བཅས་ཀྱིས་ད་ཡར་ལས་ཡར་ཊུར་ནང་འགྱོ་མི་འདི་ཚུ་ནཱ་སླབ་ཟེར་ཏེ་ག་དེ་སྦེ་ག་དེ་སྦེ་འདུག་ག་ཟེར་ལྟ་རྒྱ་མཐོང་རྒྱ་འདི་ཚུ་ག་དེ་སྦེ་འདུག་ག་ཟེར་སླབ་ཟེར་སླབ་སྟེ་པ་ལགས། དེ་ལས་ང་གིས་སླབ་ཅི་ལགས། ད་ལྟོ་ང་བཅས་རྒཔོ་འདི་དམངས་མི་སྦེ་སྡོད་ཡི་ལགས། དེ་ལས་ང་བཅས་ཁོ་ལུ་སླབ་ཅི་ལགས། ད་རུང་འདི་ཡང་ཕཱརམ་ཧའུསི་ཚུ་ཨ་ནི་སྦེ་འདུག་མས་ཟེར་ཏེ་ཕཱརམ་ཧའུསི་ཚུ་ད་ལུ་གནམ་མེད་ས་མེད་ཏེ་ཨ་ནི་བཟུམ་སྦེ་མེན་པས་སིམ་པཱལ་སྦེ་ཨིན་པས་ཟེར་ཏེ་ཡར་ཕཱརམ་ཧའུསི་ཚུ་འདི་ཏེ་ཕུཊ་པཱཐ་འདི་ཚུ་ཨ་ནི་སྦེ་འདུག་ཟེར་ལགས། ཁོ་ལུ་སླབ། དེ་ལས་ཁོ་གིས་སྦེ་ཡར་རྫོང་ཁག་ནང་སླབ་སྦེ་དེ་ལས་ང་བཅས་ཨ་ནི་ལས་དམངས་མི་གིས་སྦེ་ཏེ་ཕཱརམ་ཧའུསི་ཅིག་ཨ་ནི་སྦེ་རཱན་འབད་ནི་གི་ཅིག་ཁོ་གིས་བཟོ་ཡི་ཟེར། ཏེ་ཨམ་ཚེ་དབང་ལྷ་སྒྲོན་འདི་ཕམ་ཡ་གཅིག་ཨིནམ་ད་མོ་གིས་སླབ་མིའི་ནང་ང་བཅས་ར་ག་ར་ཨིན་རུང་གཉེན་གྲོགས་དང་གཅིག་ཁར་ཁ་བྲལ་འགྱོ་བའི་ཤུལ་ལུ་སེམས་འཁྲུལ་སྣང་ལང་སྡོད་ནི་མེན་པར་རང་གི་སེམས་འདི་རང་གིས་བཟུང་སྟེ་མནོ་བསམ་བཟང་པོའི་ཐོག་ལས་ལཱ་འབད་བ་ཅིན་ལཱ་ག་ཅི་ར་འབད་རུང་བསམ་དོན་འགྲུབ་མ་ཚུགས་པའི་དཔེ་མིན་འདུག་ཟེར་ཨིན་མས། དེ་མ་ཚད་རང་གི་མི་ཚེ་འདི་ག་དེ་སྦེ་སྐྱོང་ནི་ཨིན་ན་ག་ར་རང་གི་ལག་པར་འདུག་ཟེར་ཨིན་མས། ཏེ་ཌི་བོརསི་འགྱོ་སྟེ་འབད་རུང་ད་ཨ་ལུ་གཉིས་ཡང་ང་ར་གིས་ར་བལྟ་དོ། དེ་ལས་ཏེ་ང་འདི་ཨ་པ་ཡང་བལྟ་དགོ་པས། ཤིང་ནགས་ཀྱི་ལཱ་ཡང་ང་ར་གིས་འབད་འབདཝ་ད་ལུ་ང་འདི་སེམས་ཤི་ནི་ལུ་ཨ་ནི་བཟུམ་འདི་ག་ཅི་ཡང་མ་འཐོན་ལགས། ཏེ་ང་འདི་དགའ་ཏོག་ཏོ་སྦེ་ར་སྡོད་ཡི་ལགས། ཏེ་ད་རེས་བུ་ལི་གཡུས་ཚན་འདི་ནང་མགྱོན་ཁྱིམ་གྱི་ཞབས་ཏོག་བྱིན་མི་ཚུ་གི་གྲས་ལས་གཞོན་ཤོས་ར་བཀྲ་ཤིས་གཡང་འཛོམས་ཨིན་མས། མོ་ར་སློབ་རིམ་10པ་མཐར་འཁྱོལ་ཏེ་ཁྲོམ་ཁ་ལུ་ལཱ་གཡོག་འཚོལ་ནི་བ་སྟེ་གཡུས་ཁ་ལུ་ལོག་སོང་ཞིནམ་ལས་མོ་རའི་ལྕོགས་གྲུབ་དང་བསྟུན་པའི་ལཱ་ཚུ་འབད་དེ་ཕམ་ལུ་ཞབས་ཏོག་ཞུ་ནི་སྦེ་ཐག་བཅད་ནུག། ཨ་ནི་ཧོམ་སི་ཊེ་འགོ་བཙུགས་ཞིནམ་ལས་ཨ་ཙི་ཕམ་ནང་རེ་དགོཔ་མ་འཐོན་ལགས། ང་ར་གིས་འབད་ར་ཨ་ཙི་རང་མགོ་རང་འདྲོངས་སྦེ་སྡོད་ཚུགསཔ་ཅིག་ཟེར་ཞུ་ནི་ལགས། དེ་ལས་ཨ་ནི་འགོ་བཙུགས་སྦེ་རང་གི་ཨ་ནི་མཐའ་འཁོར་གཙང་སྦྲ་དང་ཁྱིམ་འདི་ཚུ་ཧིང་སངས་ས་བཞག་དགོཔ་ཨིན་ཟེར་ཨ་པ་དང་ཨའི་འདི་ཚུ་གིས་ཨ་ཙི་ཨ་ནི་ཧ་གོ་ནུག་ལགས། ཁོང་གཡུས་ཁར་སྡོད་སྦེ་ཧེ་མ་དཔེ་ཆ་མ་བལྟ་ནི་འདི་གིས་ག་ཅི་མ་ཤེས་ནུག་ལགས། དེ་ལས་ཨ་ནཱ་ལས་ང་གིས་ཨ་ནི་བཟུམ་སླབ་ཅི་སླབ་ཅི་དེ་ལས་རྒནམ་འདི་ཚུ་འོངམ་ད་དེ་ལས་ཨ་ནཱ་ལས་ལྟ་རྒྱ་མཐོང་རྒྱ་ཤེས་སྦེ་ཁོང་གཉིས་ཀྱིས་ཨ་ཙི་ཧིང་སངས་ས་སྦེ་སྡོད་ལགས། མི་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ནི་ཨིན་ན་ཨ་ནི་འདི་ཚུ་ཡང་ཤེས་ཚུགསཔ་ཅིག་ཟེར་ཞུ་ནི་ལགས། ཏེ་བཀྲ་ཤིས་ཀྱིས་སླབ་མིའི་ནང་མགྱོནམ་ཚུ་ལུ་ཉམས་མྱོང་ཡོད་ངེས་ཐོན་ངེས་ཅིག་སྦེ་བྱིན་ནི་འདི་ལུ་མོ་རའི་ཁ་ཐུག་ལས་ག་དེ་དྲག་དྲག་རྩ་འགེངས་དོ་ཟེར་ཨིན་མས། ཏེ་ཨ་ནི་འདི་ཨམ་བསོད་ནམས་གཡང་འཛོམས་ཟེར་མི་འདི་ཨིན། མོ་ར་ཡང་བུ་ལི་ལུ་མགྱོན་ཁྱིམ་གྱི་ཞབས་ཏོག་བྱིན་མི་ཉམས་མྱོང་ཅན་ཅིག་ཨིན་མས། ཏེ་མོ་གིས་སླབ་མིའི་ནང་ནད་ཡམས་ཀོ་བིཌ་ཀྱི་སྐབས་ལུ་མགྱོན་ཁྱིམ་དང་འབྲེལ་བའི་ཚོང་ལཱ་ལུ་བྱེམ་སྦོམ་སྦེ་ཕོག་སྟེ་ཡོད་མི་འདི་ད་རེས་ལོག་སྟེ་ར་ལེགས་ཤོམ་འགྱོ་དོ་ཟེར་ཨིན་མས། ཏེ་ཨ་མ་ཁྱོད་ར་ད་ལྟོ་འབད་བ་ཅིན་ནཱ་བུ་ལི་ལུ་ཏེ་མགྱོན་ཁྱིམ་གྱི་ཚོང་ལཱ་རེ་འབད་དེ་འདུག་པ། ཏེ་ཨ་ནི་མགྱོན་ཁྱིམ་འདི་ཏེ་ནམ་ལས་འགོ་བཙུགས་བཙུགསཔ་ཨིན་ན་ཏེ་ཨ་ནི་གོ་སྐབས་འདི་ག་དེ་སྦེ་ལེན་ལེནམ་སྨོ་ཨ་མ་ཁྱོད་ཀྱིས། ང་བཅས་ཡང་རྫོང་ཁག་ཁ་ཐུག་ལས་ཁྱེད་ཧོམ་སི་ཊེ་སྤྲོ་བ་ག་ཡོད་ཟེར་ནཱ་རྒེད་འོག་ནང་བཀའ་གནང་། དེ་ལས་རྒེད་འོག་གིས་སྦེ་འཛོམས་འདུ་བསྐོར་སྦེ་ང་བཅས་མི་སེར་དཔང་འདི་ཚུ། དེ་ལས་ཁྱེད་འདི་ཚུ་སྤྲོ་བ་ཡོད་མི་འདི་ཚུ་དེ་ལས་ཨ་ནི་ཧོམ་སི་ཊེ་ཁག་ཆེ་ནི་ཨིན་ཟེར་ཨ་ནི་བཟུམ་གསུངས་དེ་ལགས། རྒེད་འོག་གིས་སྦེ། དེ་ལས་ཨ་ནི་འབད་ནི་འདི་གིས་ཟེར་ལགས་ང་བཅས། ད་ལྟོ་ཚུན་ཚོད་མགྱོནམ་འབད་བ་ཅིན་ག་དེམ་ཅིག་འོང་ཡི་ག་ག་དེ་སྦེ་འོང་ཡི་ག་ཟེར་ཨ་ནི་ཅིག་ལགས། ལོ་གཅིག་གི་ནང་ན་འབད་བ་ཅིན་50དེ་ཅིག་དེ་འོང་འོང་ལགས། ཨ་ནེམ་ཅིག་ཟེར། ཏེ་ག་ཏེ་ལས་ར་འོང་ནི་འདུག་ཨ་ནི་མགྱོནམ་འདི་ཚུ། མགྱོནམ་འདི་ཨ་ནི་གནམ་དགུན་འབད་བ་ཅིན་གནས་སྐོརཔ་འདི་ཚུ་འོང་མས་ལགས། དེ་ལས་ཨ་ནི་པྲོ་ཇེཀཊ་གི་འོང་མས་ལགས། མམ་ར་དར་སྐབས་ཅིག་ང་བཅས་པྲོ་ཇེཀཊ་གི་འབད་འབད་ཨ་ནི་པྲོ་ཇེཀཊ་གི་མགྱོནམ་འོང་མས་ལགས། ཏེ་ཨ་མ་ཁྱོད་ར་སྨོ་ལགས། ད་ཨ་ནི་ཚོང་ལཱ་ལས་བརྟེན་ཏེ་གིས་སྦེ་ད་དཔེར་ན་ད་རིམ་བཞིན་དུ་འབད་བ་ཅིན་ལགས་འོང་འབབ་ཚུ་ག་དེམ་ཅིག་ཐོབ་ནི་འདུག་ལགས། ད་གྲངས་བཞིན་དུ་ཟེར་གཏན་ཏེ་སླབ་མི་ཤེས་པས་ལགས། གེམ་ཁྲལ་ཁྲལ་འདི་མངམ་སྦེ་འོང་ནི་འདུག། ཁྲལ་ཁྲལ་འདི་ཟླཝ་གཅིག་ནང་ཚར་གཅིག་ཡང་མི་འོང་ལགས། ལགས་ལགས། ཏེ་ནཱ་གིས་གསུངས་ཏེ་སྨོ་ལགས། ཏེ་ནཱ་གེམ་འདི་ཚུ་ཏེ་ཨ་རྟག་ར་དུས་རྒྱུན་དུ་འོང་ནི་མེད་ཟེར། ཏེ་གེམ་འདི་ཚུ་མེད་པའི་སྐབས་ལུ་ཏེ་ནཱ་བུ་ག་ཅི་ར་མཛད་བཞུགས་ནི་ཡོད་ཏེ། གེམ་འདི་ཚུ་མ་འོངམ་འབདཝ་ད་ང་བཅས་སོ་ནམ་གྱི་ལཱ་ར་འབད་དེ་འོང་ལགས། ང་བཅས་ཁྲལ་ཁྲལ་སེ་སེ་ལྡུམ་ར་བཟོ་དེ་ལས་ཤིང་ལཱ་འབད་དེ་འོང་ལགས། ཏེ་ཨ་མ་ཁྱོད་ཨ་ནི་གེམ་འདི་ཚུ་གི་དོན་ལུ་ལགས་ཏེ་ད་བཟའ་ནི་འཐུང་ནི་གི་རིགས་འདི་ཚུ་ག་ཏེ་ལས་འབག་འོངམ་སྨོ་ལགས། བཟའ་ནི་འཐུང་ནི་སེ་སེ་ཨ་ནི་འདི་ཚུ་འདི་ང་བཅས་ར་ནཱ་ལས་ར་འཐོན་འོང་ལགས། ཆུམ་འདི་ཚུ་དེ་ལས་མར་ཁུ་བ་འདི་ཚུ་འདི་ཚོང་ཁང་ནང་ལས་འབག་དོ་ལགས། ཚོད་བསྲེ་གི་རིགས་འདི་ཚུ་འབད་བ་ཅིན་ག་ཅི་ར་སྐྱེ་བཏུབ་སྨོ་ལགས་ནཱ། ཚོད་བསྲེ་རིགས་འདི་ག་ཅི་སྐྱེ་བཏུབ་ལགས། ཀོ་པི་བྲོ་ཀོ་ལི་ཧེན་སེ་དེ་ལས་ཀེ་རོཊ་ག་ར་ཐོབ་ལགས། ང་བཅས་ར་ནཱ་ལས་ལ་ཕུག་ ག་ར་སྐྱེ་བཏུབ་དོ་ནི་མས་སྨོ་ལགས། འབྲུ་སྣ་དགུ་འདི་ཚུ་ག་ར་བཙོང་དེ་ལས་ཚོད་བསྲེ་གི་རིགས་འདི་ཚུ་སྐྱེ་བཏུབ་དོ་ནི་མས། བཏུབ་ལགས་མི་ར། ད་ཨ་ནི་རྒན་ཁྱིམ་གྱི་ཁྱད་ཚད་སྒྲུབ་དགོ་པ་ཅིན་དེ་ནང་ལུ་ཅ་ཆས་འདི་ཚུ་ག་ཅི་ར་ཚང་དགོ་པས་ཨ་མ། རྒན་ཁྱིམ་སྒྲུབ་དགོ་པ་ཅིན་ཅ་ཆས་འདི་ཚུ་རུམ་རེ་རེ་ནང་སོ་ཀེཊ་རེ་རེ་ཚུ་དེ་ལས་མེ་ལོང་རེ་རེ་ཚུ་དེ་ལས་ཆབ་གསང་འདི་ཚུ་དགོ་པས་ལགས། ཏེ་ཧེ་མ་ང་བཅས་དང་ཕུ་གི་ཅ་ཆས་འདི་ཚུ་ཡང་བཞག་དགོ་པས་ག་ལགས། ནཱ་ག་དེ་སྦེ་སྨོ་ལགས་འདི་ཚུ། ཨ་ནི་ང་བཅས་ར་གདན་མལ་ཆ་འདི་ཚུ་བཙུགས་ནི་གི་དེ་ལས་ཨ་ནི་འདི་ཚུ་ཨ་ནི་བཞག་དོ་ལགས། ཨ་ནི་བ་སྒྲོམ་དང་འདི་ཚུ། ཏེ་ཁྱིམ་གྱི་བཟོ་བཀོད་འབད་བ་ཅིན་ང་བཅས་ར་དང་ཕུ་གི་ཁྱིམ་བཟུམ་སྦེ་དགོ་པས་ན་ལགས། ག་དེ་ཨིན་མས་ལགས། དང་ཕུ་གི་ཨ་ནི་རང་ལུ་ར་དགོ་ཟེར་ཨིན་མས་ལགས། ཧོམ་སི་ཊེ་འབད་བ་ཅིན་ཨ་ནི་བིལ་ཌིང་དང་འདི་ཚུ་གིས་མི་བཏུབ་ཟེར། ཨོ་ལགས། ཏེ་ཨ་མ་གིས་ད་ཨ་ནི་ནཱ་རྒན་ཁྱིམ་གྱི་ད་ལག་ཁྱེར་ཅིག་ཡང་ཏེ་གཞུང་འབྲེལ་དུ་སྦེ་ཐོབ་སྟེ་འདུག་པ་ལགས། ཨ་ནི་འདི་ད་ང་གིས་ནཱ་ལས་ཕར་ད་ལྟོ་བལྟ་འབདཝ་ད་ལུ་སྤྱི་ལོ་2025ཚུན་ཚོད་ཨིན་པས། ད་ཨ་ནི་ལོ་འདི་གི་རྒྱབ་ལས་ད་ལོག་སྟེ་ར་ད་བསྐྱར་གསོ་འབད་དགོ་པས་ན། ཨ་ནི་འདི་ཚུ་བསྐྱར་གསོ་འབདཝ་ད་ལུ་ག་དེ་སྦེ་ར་འབད་དགོཔ་ཨིན་མས་ལགས། ནཱ་གིས་ཧ་གོ་ཡི་ག་ལགས། ཨ་ནི་འདི་ཚུ་ཨ་ནི་དུས་ཚོད་ཚང་བཟུམ་འབདཝ་ད་ཨ་ནི་རི་ནིའུ་འབད་དགོ་ཟེར་ཨ་ནི་བཟུམ་གསུངས་ཏེ་ལགས། ཏེ་ཁོང་ཨ་ནི་ལག་ཁྱེར་མ་བྱིན་པའི་ཧེ་མ་ཁོང་ར་སྡེ་ཚན་ཅིག་ནང་འོང་སྦེ་ཞིབ་དཔྱད་འདི་ཚུ་འབད་ནི་འདུག་པ་ཏེ་སྨོ་ལགས། ལྟ་སྐོར་ནང་འོང་། ཏེ་ད་ཨ་ནི་བསྐྱར་གསོ་འབདཝ་ད་ལུ་ཏེ་ཨ་ནི་བཟུམ་སྦེ་ར་ཏེ་ཞིབ་དཔྱད་འདི་ཚུ་འབད་འོང་ཟེར་ཨིན་མས། ག་དེ་སྦེ་ཨིན་མས། ཨ་ནི་གི་ལོ་རྒྱུས་འདི་ག་ནི་ཡང་མ་གསུངས་ལགས། ལགས། ཏེ་ཨ་མ་ཁྱོད་ར་ཏེ་ད་མ་འོངས་པ་ནང་ལུ་སྨོ་ལགས། ཏེ་ཨ་མ་ད་ཁྱོད་ར་མ་འོངས་པ་ནང་ལུ་ཏེ་ཨ་ནི་རྒན་ཁྱིམ་གྱི་ཚོང་ལཱ་ལས་བརྟེན་ཏེ་ཏེ་མི་ཚེ་འདི་སྐྱོང་ཚུགས་ནི་བཟུམ་ཅིག་མཐོངམ་མས་ག་ཟེར། ཡང་ཅིན་མི་ཚུགས་ནི་མས་ཟེར་བ་ཅིན་འཆར་གཞི་དང་ལས་སྣ་འདི་ཚུ་ག་དེ་སྦེ་ར་ཡོད་ག། ཨ་ནི་ཅིག་ཐུགས་བསམ་བཞེས་ཡི་ག་ལགས། ཨ་ནི་གི་སྐོར་ལས་ཅིག་ལགས། ད་འདི་འཆར་གཞི་སོ་སོ་ཡང་ག་ཅི་ཡང་མེད་ཟེར་ཞུ་ནི་མས་དྲོ། ག་ཅི་སྨོ་ཟེར་བ་ཅིན་ད་གེམ་ཡང་ཨ་ནི་སྦེ་ར་མ་ཆད་པར་ཨ་ནི་བཟུམ་ར་བྱིན་ཨ་ནི་བཟུམ་འབད་བ་ཅིན་ང་བཅས་ར་སོ་ནམ་གྱི་ལཱ་ཡང་ཨ་ཙི་རེ་འབད་དེ་ལས་ཨ་ནི་ལུ་བརྟེན་ཏེ་ར་སྡོད་ནི་ཟེར་མནོ་བསམ་བཟུམ་བཏང་དོ་ལགས་ད། ལགས་ལགས། ཏེ་སྨོ་ལགས་ཨ་མ་བསོད་ནམས་ལགས། ད་ནཱ་བུ་ཨ་ནི་རྒན་ཁྱིམ་འགོ་བཙུགས་པའི་ཉིནམ་ལས་འགོ་བཟུང་སྟེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ནཱ་བུ་མི་ཚེ་གནས་སྟངས་འབད་དེ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་འགྱུར་བ་འདི་ཚུ་འགྱུར་བཅོས་འདི་ཚུ་ག་དེ་སྦེ་ར་ཡར་སོ་ཡི་ཟེར་ལགས། ཨ་ནི་ཧོམ་སི་ཊེ་འགོ་བཙུགས་སྦེ་འགྱུར་བ་འདི་ལེ་ཤ་ར་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས་མས་དྲོ། ཧེ་མ་འབད་བ་ཅིན་ང་བཅས་འདི་ཁྱིམ་འདི་ཚུ་ཡང་སོ་ཏོ་ཧོ་འདི་ང་བཅས་མི་ནང་མི་འབད་ནི་འདི་གིས་གཙང་སྦྲ་ཡང་བཞག་མ་ཤེས། དེ་ལས་ང་བཅས་ཧོམ་སི་ཊེ་ཅིག་བཙུགས་ཞིནམ་འདི་དེ་ལས་རོགས་ཕར་ཨར་ཨེསི་པི་གི་ཁ་ཐུག་ལས་ང་བཅས་ལུ་སྦྱོང་བརྡར་བྱིན་ཡི་ལགས། དེ་ལས་གཙང་སྦྲ་བཞག་ནི་གི་ཁྱིམ་ས་ཕར་རྐྱབ་ནི་གི་དེ་ལས་གདན་མལ་ཆ་བཟོ་ནི་གི་དེ་ལས་ལྟོ་འདི་ཚུ་བཟོ་ནི་གི་སྦྱོང་བརྡར་འདི་ཚུ་ག་ར་ཐོབ་སྦེ་བལྟ་བྱ་མཐོང་བྱ་ལེགས་ཤོམ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ནཱ་བུ་སྡེ་ཚན་ཅིག་ཨ་ནི་བཟུམ་མའི་ལྟ་སྐོར་ནང་ལས་ཕར་འགྱོ་ནུག་པ་ཏེ་སྨོ་ལགས། རྒན་ཁྱིམ་གྱི་སྐོར་ལས་ཕར་དང་ནཱ་གི་བར་ན་ཁྱད་པར་ག་ཅི་ར་ཚོར་ཡི་ནཱ་གིས། ཨིན་མས་ལགས། ཕར་དང་ནཱ་གི་བར་ན་འདི་ཁྱད་པར་འདུག་ཟེར་ཞུ་ནི་ཨིན་ལགས། ཁོང་འདི་ཚུ་འདི་ཧེ་མ་ལས་ར་འགོ་བཙུགས་སྦེ་དེ་ལས་ལེགས་ཤོམ་འགྱོ་ནུག་ལགས་ཕར་ཕར་འདི། ཏེ་ཨ་མ་ང་གིས་ད་ནཱ་གི་རྒན་ཁྱིམ་ནང་ལས་ཕར་ཏེ་ལྟ་སྐོར་འགྱོ་དེས་པ་ལགས། ཏེ་ནཱ་གི་ཁྱིམ་གྱི་བཟོ་བཀོད་འདི་ཡང་རང་ལུགས་ཀྱི་ཐོག་ལས་སྦེ་གྲུབ། དེ་ལས་ནང་ན་གི་ཅ་ཆས་འབད་དེ་འབད་རུང་འདྲ་ག་ར་གྲུབ་སྟེ་དགའ་ཏོག་ཏོ་སྦེ་མཐོངམ་མས། ཏེ་ད་ནཱ་ལས་ཕར་ད་ཏེ་ཨ་ནི་སྦེ་ར་ད་ཨ་ནེམ་ཅིག་གིས་བཏུབ་ཨིན་ན་ཡང་ཅིན་འདི་ཨ་ཙི་རེ་འགྱུར་བཅོས་གོང་འཕེལ་ཡང་ཅིན་ཉམས་བཅོས་རེ་འབད་ནི་གི་འཆར་གཞི་འདི་ཚུ་ཡོད་ག་ག་དེ་སྦེ་ར་ཡོད་ག་ཟེར་ཨ་མ་ཁྱོད་ར་གིས། ད་ཁྱིམ་འདི་ང་བཅས་ཧོམ་སི་ཊེ་གི་ཁ་ཐུག་ལས་ཡང་ཨ་ནི་རང་ལུགས་སྦེ་ཨ་ནི་བཟུམ་ར་བཞག་དགོཔ་ཨིན་མས་ལགས། ད་འདི་ཁྱིམ་རུམ་རེ་རེ་ནང་དེ་ལས་སོ་ཀེཊ་རེ་རེ་ཁོང་འདི་ཚུ་མོ་བཱའིལ་ཅར་ཇར་འབད་ནི་གི་དེ་ལས་ཨ་ནི་རེ་རེ་བཙུགས། དེ་ལས་ཌསཊ་བིན་རེ་རེ་བཞག། དེ་ལས་ཁྱིམ་འདི་ཚུ་བིལ་ཌིང་གི་སིས་ཊམ་སྦེ་མེན་པར་ང་བཅས་ར་རང་ལུགས་ཀྱི་སྦེ་ཨ་ནེམ་ཅིག་བཞག་ཟེར་ཨ་ནི་བཟུམ་གསུངས་དེས་ལགས། ད་འདི་ཨ་ནེམ་ཅིག་ར་བཞག་ནི་སྦེ་ཨིན། ཏེ་ཨ་མ་གེམ་མ་འོངམ་ད་འདི་ད་ལོ་རྒྱུས་སོ་སོ་ཅིག་མས། གེམ་ཨ་ཙི་མངམ་སྦེ་སྨོ་དུ་རུ་རུ་སྦེ་འོངམ་ད་ལུ་ཨ་མ་ཁྱོད་ར་ག་དེ་སྦེ་ལཱ་འབད་མི་ཁྱོད་ར་རྐྱངམ་ཅིག་ཨིན་ན་ཡང་ཅིན་གཞན་མི་ཡང་ཡོད་ཡ། ཡོད། དེ་ནང་བཞེས་སྒོ་འདི་ཚུ་འབད་བ་ཅིན་དུས་པ་གསུམ་སྦེ་ར་དྲང་མི་ཨིན་ན་ལགས། ག་དེ་སྦེ་སྨོ་ལགས། ཨིན་ལགས། ང་བཅས་ཀྱི་བཞེས་སྒོ་འབད་བ་ཅིན་ད་ཕྱི་རུ་ནཱ་ཕེབས། དེ་ལས་གསོལ་ཇ་ཅིག་དྲང་། ཕྱི་རུ་གི་ལྟོ་ཅིག་དྲང་། དེ་ལས་དྲོ་པ་གི་བྲེག་ཕཱསཊ་ཅིག་དྲང་། དེ་ལས་ཉིན་མ་ཞུ་བ་ཅིན་ཉིན་མ་ཡང་དྲང་དོ་ལགས། དེ་ལས་རུང་ལ་ལུ་ཅིག་འདི་དྲོ་པ་བཞེས་སྦེ་བྱིན་དོ་ལགས། ཨ་ནེམ་ཅིག་སྦེ། ཨ་མ་ད་ང་བཅས་ང་གིས་ལས་རིམ་ཧེ་མ་ལེ་ཤ་ཅིག་ར་བཟོ་ཡི་ལགས། ཏེ་འདི་ནང་ལུ་ང་གིས་དྲི་བ་ཅིག་ག་ཅི་ར་བཀོད་དོ་ཟེར་བ་ཅིན་ཏེ་ང་བཅས་ར་ད་འབྲུག་རྩ་བ་གསུམ་ལུ་ག་དེ་སྦེ་ཕྱག་ཞུ་ནི་ཟེར་བཀོདཔ་ད་ལུ་ཏེ་ཁོང་སླབ་མས་པ། ཏེ་ཁོང་གིས་འབྲུག་རྩ་བ་གསུམ་ལུ་ཕྱག་ཞུ་ནི་ཟེརཝ་ད་ལུ་ཏེ་ད་ལཱ་ཆུང་ཀུ་ཅིག་འབད་དེ་འབད་རུང་འདི་འབྲུག་རྩ་བ་གསུམ་ལུ་ཕྱག་ཞུ་དོ་བཟུམ་སྦེ་ཨིན་མས་ཟེར་དེ་སྦེ་སླབ་ནི་འདུག། ཨ་མ་ཁྱོད་ར་གི་ཁ་ཐུག་ལས་འབད་བ་ཅིན་ཏེ་ག་དེ་སྦེ་ཕྱག་ཞུ་ནི་གི་ཏེ་རེ་བ་དང་རེ་ཅིག་བསམ་འཆར་ཡོད་ཟེར་ལགས། ལགས་ལགས་མེ་ཌམ། ད་ཁྱིམ་ནང་གེམ་འདི་ཚུ་བྱིན་ཨ་ནི་བཟུམ་སྦེ་ད་ཞབས་ཏོག་ལེགས་ཤོམ་ཞུ་ནི་སྦེ་མནོ་བསམ་བཏང་དོ་ལགས། དེ་ལས་ད་ང་བཅས་ཨ་ནེམ་ཅིག་སྡོད་མི་འདི་འབྲུག་རྩ་བ་གསུམ་གྱི་བཀའ་དྲིན་ཨིན་ཟེར། ཏེ་ཨ་ནཱ་ལས་ཡར་ད་ག་དེ་དྲག་དྲག་ཕྱག་ཞུ་ནི་གི་མནོ་བསམ་ཡོད་ལགས། ཏེ་བུ་ལི་གཡུས་ཚན་འདི་ས་གནས་སྒེར་ཁུག་ཅིག་འབད་ནི་འདི་གིས་དཔལ་འབྱོར་ཡར་དྲག་བཏང་ནི་ནང་གོ་སྐབས་ནེ་ཅིག་ར་མེད་དེ་འབད་རུང་མགོན་ཁྱིམ་གྱི་ཞབས་ཏོག་ལས་བརྟེན་བུ་ལི་གཡུས་ཚན་གྱི་མི་སེར་ཚུ་གིས་མ་དོ་བར་དེ་ནང་ལུ་ཚོང་འབྲེལ་འཐབ་མི་གཞན་མི་ཚུ་ལུ་ཡང་ཁེ་ཕན་བྱུངམ་མས་ཟེར་བསམ་འཆར་བཤད་ནི་འདུག། ཧོམ་སི་ཊེ་གིས་འབདཝ་ད་དེ་ཚོང་འབྲེལ་འཐབ་ནི་འདི་གནམ་མེད་ས་མེད་ཕན་ཐོགས་པས་ལགས། དེ་ལས་ང་བཅས་ནཱ་འདི་ནང་འདི་ནང་ལས་ནཱ་ང་རྐྱངམ་ཅིག་མེན་པར་ཚོང་ཁང་ག་ར་གཞན་ག་ར་ལུ་ཕན་ཐོགས་དོ་ལགས། ད་ཏེ་ཧོམ་སི་ཊེ་འདི་ག་ཏེ་ཧོམ་སི་ཊེ་མེན་ནཱ་ལས་ཕར་ཚོང་ཁང་གི་སྦོ་ལོགས་ཁ་ལས་ཕར་ཨི་ཁ་ལས་ཕར་ཨི་ཁ་ལས་ཕར་མངམ་ར་ནཱ་ང་བཅས་ནཱ་ལུ་ཏེ་ཤོ་པིང་རེ་འབད་ཨ་ནི་འབད་འབདཝ་ད་ལུ་ཕན་འདི་ཐོགས་པས་ལགས་མས། ཕན་འདི་ཤུགས་སྦེ་ར་ཐོགས་མས་ལགས། ཏེ་ཁོང་ད་རུང་འདི་ནང་དུ་ལུ་ཨ་ཙི་ང་གིས་ནཱ་ལུ་ཏེ་སེན་ཊར་འབད་འབདཝ་ད་ལུ་ཏེ་ཨ་ཙི་ནང་འདི་ཏེ་ཨ་ཙི་ཅིག་ཕན་ཐོགས་ཚུགས་ཚུགསཔ་ར་སོང་མས་ལགས། ཁོང་དང་ཕྱདཔ་ད་ཨ་ཙི་སྦོམ་ཕན་ཐོགས་ཚུགས་ཚུགསཔ་མཐོང་མས་ད། ཏེ་ཐོགས་ནི་འདི་ཁོང་ལས་ཐོགས་དོ་ལགས། ཧོམ་སི་ཊེ་ལས་བརྟེན་ཏེ་ཕན་བྱུང་མས་ཟེར་ཞུ་ནི་ལགས། For example, ཁོང་གིས་ཨ་ནི whenever they want any item, they prefer to come in my shop, whereby this is privilege, whereby we offer discounts also to some item, seeing our profit margin. ཏེ་འདི་མ་ཚད་སབ་ལའི་ཨོར་ཌར་གྱི་ནང་ལས་ཡང་ཐོནམ་མས་ཟེར་ཞུ་ནི་ལགས། ཏེ་མགོན་ཁྱིམ་གྱི་ཞབས་ཏོག་ཚུ་ལས་བརྟེན་སྤྱིར་བཏང་བུ་ལི་མི་སེར་གྱི་འཚོ་བའི་གནས་སྟངས་འདི་ཡར་དྲག་འགྱོ་སྟེ་འདུག། ཏེ་ད་རེས་མགོན་ཁྱིམ་གྱི་ཞབས་ཏོག་བྱིན་མི་ཚུ་གིས་མགྱོནམ་རེ་ལས་ཞག་སྡོད་ས་དང་བཞེས་སྒོ་དུས་ཕོགས་གསུམ་རྩིས་རྐྱབ་སྟེ་ཞག་རེ་ལུ་དངུལ་ཀྲམ་900་རེ་ལེནམ་ཨིན་མས། ཏེ་ཁོང་གིས་ཟླཝ་རེ་ནང་དངུལ་ཀྲམ་15000་ལས་20་གི་བར་ན་འོང་འབབ་བཟོ་ཚུགས་དོ་ཡོདཔ་ཨིན་རུང་གནམ་བྱཱར་གྱི་སྐབས་ཆར་ཆུ་ལུ་བརྟེན་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་ལས་འོང་འབབ་དེ་ཅིག་ར་བཟོ་མི་ཚུགས་དོ་ཡོདཔ་ཨིན་མས། ཏེ་ཁོང་ཚུ་གིས་སླབ་མི་ནང་ད་རེས་ཁོང་ལུ་དེ་བཟུམ་མའི་དཔལ་འབྱོར་གྱི་གོ་སྐབས་ཐོབ་མི་དེ་གཙོ་བོ་ར་བུ་ལི་མཚོ་གི་བྱིན་རླབས་དང་དངོས་གྲུབ་བཟུམ་ཅིག་ཨིན་ཟེར་བཤདཔ་ཨིན་མས། ཏེ་གཞལམ་སྒང་རྫོང་ཁག་འདི་ལགས་ཏེ་མཐའ་འཁོར་དང་མཐུན་པའི་ཏེ་ལྟ་བཤལ་གྱི་ས་གོ་ཅིག་སྦེ་ངོས་འཛིན་འབད་ཡོདཔ་ད་ཏེ་འདི་ནང་ལུ་མགོན་ཁྱིམ་གྱི་ཚོང་ལཱ་ཚུ་ཏེ་བུ་ལི་སྤྱི་འོག་གིས་མ་དོ་བར་ཏེ་གཞན་མི་སྤྱི་འོག་ཚུ་ནང་ལས་ཕར་ཡང་ཏེ་ལེགས་ཤོམ་འགྱོ་ནི་གི་འོས་འབབ་དང་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ཏེ་གཞལམ་སྒང་རྫོང་ཁག་བདག་སྐྱོང་གིས་ལགས་ཏེ་རྫོང་ཁག་གི་གཡུས་ཚན་གཞན་མི་ཚུ་ནང་ལས་ཕར་ཡང་ཏེ་ད་མགོན་ཁྱིམ་ཚུ་འགོ་བཙུགས་ཏེ་འདི་ཚུ་ཡར་དྲག་བཏང་ནི་ནང་ལུ་འཆར་གཞི་དང་ལས་སྣ་ཚུ་བརྩམ་པའི་སྒང་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ག་དེམ་ཅིག་སྦེ་ཨ་ནི་འཆར་གཞི་དང་ལས་སྣ་ཚུ་ཏེ་ད་ལེགས་ཤོམ་སྦེ་ལགས་མཐར་འཁྱོལ་ཅན་ཅིག་ལུ་འགྱོ་བཏུབ་པ་ཅིན་ལགས་ཏེ་ནཱ་གཞལམ་སྒང་གི་མི་སྡེ་ཚུ་ནང་ཏེ་ད་མགོན་ཁྱིམ་གྱི་གྱངས་ཁ་འདི་ལགས་ཏེ་ལོ་དག་པ་ཅིག་གི་རྒྱབ་ལས་ཡར་སེང་འགྱོ་ནི་ཨིནམ་མ་ཚད་ཏེ་ང་བཅས་ཆ་ཁྱབ་ཀྱིས་ལགས་ཏེ་ད་མཐའ་འཁོར་དང་མཐུན་པའི་ལྟ་བཤལ་ལས་རིམ་གྱི་ཁེ་ཕན་ཚུ་ཏེ་སྤྱོད་པ་ལུ་ཏེ་དུས་ཚོད་གང་མི་འགོར་ནི་ཨིན་པས་ཟེར་ཞུ་ནི་ལགས། ཏེ་ལས་རིམ་འདི་དང་གཅིག་ཁར་ལུ་ཏེ་ནཱ་བུ་གིས་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005་ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་གཏད་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15་གི་ནང་འཁོད་འབད་ཚར་དགོཔ་དང་ ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་King's Scholarship ཟེར་མི་སློབ་ཡོན་གྲོགས་རམ་དང་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་ཡོན་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2023ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷབ་མི་ཚུ་མ་བརྩི་བར་རྒྱལ་ཁབ་ཀྱི་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། King's Scholarship གི་དོན་ལུ་ས་སྟོང་བདུན་དང་གཙུག་ལག་གཞི་རིམ་ཤེས་ཡོན་ལས་རིམ་ཁག་གི་ནང་སློབ་ཕྲུག་106ལུ་སློབ་ཡོན་གྲོགས་རམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་17ལས་31གི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་དང་ཕྱི་གསལ་གྲུབ་མི་ཐོག་འདི་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270་135དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འབྲུག་མི་ག་རའི་དོན་ལུ་དང་ལྷག་པར་དུ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཚུ་གི་དོན་ལུ་དམིགས་ཏེ་ལྟ་བཤལ་ལམ་སྟོན་པའི་སྦྱོང་བརྡར་དང་རྒྱ་མི་དང་ཨིང་ལིཤ་ཁ་སྐད་ཀྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་ཨིནམ་ལས་ལྷབ་ནི་གི་བློ་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་77888142ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་ཡང་ལེ་ཤོད་འཕགས་པ་ཤིང་ཀུན་ཀླུམ་གངྒཱ་དེ་ལས་ལུམ་བི་ནི་གནས་ཚུ་དང་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ལྷ་མོའི་རྫིང་ཁ་དྲུང་ཁག་གིས་ལོ་ལྟར་ཚེས་10འདི་རང་ཟླ་12པའི་ཚེས་13ལས་15་སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་མས། ཚེས་10ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་10མཇལ་བར་འོང་གནང་ཟེར་མས། ཨིན་རུང་ཚེས་10འི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུག་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་གཉིས་པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་གཉིས་པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་ཚུ་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། གཟིགས་ཀྱི་རིགས་ལྡན། མགོན་རྣམ་ཐོས་སྲས་ཀྱི་བང་མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་སྟེ་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བཀོད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མེན། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི། མཚན་རྟགས་ཆུ་རྒྱུན་མ་གསོལ་མི་ན། དུས་2017ལོ་འདི་ན། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱི་གང་འདི་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་མཛོད། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཧེ་མའི་ལོ་གསུམ་དང་ཕྱདཔ་ད་ན་ཧིང་སྣུམ་འཁོར་འཐུ་མཁན་གྱི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་པས། རྒྱ་ནག་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་དེ་འདུག། རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཏེ་ཤུལ་མའི་ཉིནམ་གཉིས་ཀྱི་རིང་ལུ་རྒྱ་གར་གྱི་ནུབ་བྱང་ཁ་ཐུག་ལུ་ཏེ་གྱང་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གནས་ཚུལ་ཁ་གསལ། ངོ་མ་ཁྲེ། རྒྱལ་ཁབ་ནང་ལུ་ཧེ་མའི་ལོ་གསུམ་དང་ཕྱདཔ་ད་ལུ་ཏེ་ན་ཧིང་སྣུམ་འཁོར་འཐུ་མཁན་གྱི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ད་ཏེ་ན་ཧིང་གི་ལོ་ནང་ར་ཏེ་སྣུམ་འཁོར་འཐུ་མཁན་སྟོང་ཕྲག་ལྷགཔ་ཅིག་བྱུང་སྟེ་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པའི་ཐོ་བཀོད་དང་འཁྲིལཝ་ད་ལུ་འཐུ་མཁན་བྱུང་དགོ་པའི་གི་ཏེ་རྒྱུ་རྐྱེན་གཙོ་བོ་ར་སྣུམ་འཁོར་ཚད་འཛིན་འབད་མ་ཚུགས་མི་དང་ཏེ་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་ཚུ་ཨིནམ་སྦེ་བཀོད་དེ་འདུག། སྤྱི་ལོ་2021ལུ་སྣུམ་འཁོར་འཐུ་མཁན་800ལྷགཔ་ཅིག་བྱུང་ཡོདཔ་ད་སྤྱི་ལོ་2021དང་2022ལུ་འཐུ་མཁན་700ལྷགཔ་རེ་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལཝ་ད་སྤྱི་ལོ་2021དང་2021དེ་ལས་2022ལུ་ནད་ཡམས་ཀོ་བིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་སྣུམ་འཁོར་འཐུ་མཁན་འདི་མར་ཕབ་སོང་སྟེ་ཡོདཔ་ཨིན་མས། ཨིན་རུང་ན་ཧིང་འཐུ་མཁན་1060ལུ་ཡར་སེང་སོང་སྟེ་ཡོདཔ་མ་ཚད་མི་100ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་འདུག། ཏེ་ཐིམ་ཕུག་ལུ་འཐུ་རྐྱེན་ཁག་200ལྷགཔ་ཅིག་བྱུང་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་ཆུ་ཁ་དང་དབང་འདུས་ཕོ་བྲང་རྫོང་ཁག་ནང་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་སྣུམ་འཁོར་འཐུ་རྐྱེན་འདི་ཡང་སྣུམ་འཁོར་ཤུགས་སྦེ་བཏང་མི་དང་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ལས་ཧེ་མའི་སྣུམ་འཁོར་གྱི་རྟིང་བདའ་སྟེ་འགྱོ་མི་ལུ་བརྟེན་བྱུང་ཡོདཔ་སྦེ་བཤད་ཅི། ཨེག་སི་ཌེནཊ་འདི་ད་མངམ་ར་ང་བཅས་ཅིག་ཆང་དང་ཨ་ནི་གིས་འགྱོཝ་མས་ལགས། ཆང་འཐུང་ནི་འདི་གིས་ལགས། ཏེ་ཅིག་ཨོ་ཝར་སི་པི་ཌིང་གིས་འགྱོཝ་མས་ལགས། གཅིག་འདི་ང་བཅས་ཀྱི་ད་འཐུ་རྐྱེན་བྱུང་མི་འདི་དམ་ཅིག་ལུ་ང་བཅས་ཀྱི་ད་ཆང་འཐུང་མི་ལས་བརྟེན་ཏེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཨ་ནི་ད་སྨྱོ་རྫས་ཀྱི་སྐོར་ལས་མ་པ་ང་བཅས་ཁྲིམས་སྲུང་ཁ་ཐུག་ལས་ཞིབ་དཔྱད་འདི་ཚུ་མ་བཏུབ་བཏུབ་མཛད་དེ་ལགས། མཛད་དེ་འབད་དེ་ཅིག་རུང་ད་ཁོ་ད་སྨྱོ་རྫས་ཅིག་ཡོད་པའི་ཐོན་སོངམ་འདྲཝ་ཅིག་འབད་ཞིན་ཏེ་དེ་ནང་ལུ་དེ་ཤུལ་ལས་ཏེ་ཟླ་ངོ་དྲུག་དེ་ཅིག་ཁོ་ལུ་ཏེ་དེ་ནང་ལུ་སཱས་པེནསི་སླབ་མས་ལགས། ཨ་ནི་བཞག་ཞིནམ་ལས་ལོ་ཨ་རྟག་ཧ་ལུག་འབད་ཆོགཔ་ད་ཅིག་དེ་ལས་བརྟེན་ཏེ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཟླཝ་དྲུག་ནང་ལུ་ཁོ་གིས་ལག་ལེན་མ་འཐབ་པར་སྡོད་དེ་འབདཝ་ནཱ་ལས་ཕར་ཟླཝ་དྲུག་གི་རྒྱབ་ལས་ད་རུང་འཕྲོ་མཐུད་དེ་ར་འབད་ཞིན་དེ་གིས་སྟབས་མ་བདེཝ་ཅིག་ཐོན་དོ་བཟུམ་སྦེ་ང་བཅས་ཀྱིས་བསམ་འཆར་འབད་ཞིན་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཁྲིམས་སྲུང་འགག་པའི་ཐོ་བཀོད་དང་འཁྲིལཝ་ད་ན་ཧིང་འཐུ་རྐྱེན་600མ་ལངམ་ཅིག་སྣུམ་འཁོར་གཅིག་སྦེ་འཐུ་རྐྱེན་བྱུང་སྟེ་ཡོདཔ་ད་དེ་གི་འོག་ལས་ར་སྣུམ་འཁོར་གཉིས་སྦེ་འཐུ་རྐྱེན་བྱུང་མི་གི་སྙན་ཞུ་300ལྷགཔ་ཅིག་ཡོད་མི་འདི་ཨིན་མས། དེ་བཟུམ་སྦེ་གནད་དོན་ཁག་50ལྷགཔ་ཅིག་གིས་སྣུམ་འཁོར་གྱིས་མི་འཐུ་བཀོ་མི་ཨིནམ་མ་ཚད་སྣུམ་འཁོར་འཐུ་རྐྱེན་30ལྷགཔ་ཅིག་ནང་རྐང་འཁོར་ཚུ་འབྲེལ་བ་ཡོདཔ་ཨིན་མས། དེ་ལས་སྣུམ་འཁོར་དུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་60མ་ལངམ་ཅིག་ཡོད་ས་ལས་ཐིམ་ཕུག་ལུ་30ལྷགཔ་ཅིག་ཐོན་མི་འདི་མཐོ་ཤོས་ཅིག་ཨིན་མས། ཏེ་ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་གཞུང་ལམ་བདའ་སྟེ་ཞིབ་དཔྱད་ཚུ་དམ་དམ་སྦེ་ར་འབད་དོ་ཡོདཔ་མ་ཚད་བརྟག་དཔྱད་ཀྱི་ཅ་ཆས་ཚུ་ཡང་མཁོ་སྒྲུབ་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་དཀར་སྦི་ས་རྒེད་འོག་ཚེ་བརྟན་ནང་གཡུས་ཁ་གི་མི་ཚུ་ལུ་ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་སྦེ་ལོ་10དེ་ཅིག་གི་རིང་སྟབས་མ་བདེཝ་ཚུ་ཐོན་ཏེ་སྦེ་འདུག། ཏེ་ཨིན་རུང་གཞུང་གིས་སོ་ནམ་ཞིང་ལམ་ཀི་ལོ་མི་ཊར་7གྱི་ནང་ལུ་རྡོ་རུག་ཚུ་གཞིབ་སྟེ་ཡོདཔ་ལས་ད་རེས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ཨིན་པས། ཏེ་རྡོ་རུག་གཞིབ་ནི་གི་ལས་འགུལ་འདི་སྤྱི་ལོ་2022སྤྱི་ཟླ་11པའི་ནང་ལུ་འགོ་བཙུགས་ཏེ་ན་ཧིང་སྤྱི་ཟླ་དྲུག་པའི་ནང་མཇུག་བསྡུ་ནུག། ཏེ་ད་རེས་ལམ་གྱི་གནས་སྟངས་འདི་ཡར་དྲག་འགྱོ་སྟེ་ཡོདཔ་ལས་ས་གནས་ཀྱི་མི་ཚུ་གིས་ད་ལས་ཕར་ཁོང་ར་གི་འཚོ་བའི་གནས་སྟངས་འདི་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། ཁྱིམ་གུང་པ་15དེ་ཅིག་ཡོད་པའི་ཚེ་བརྟན་ནང་གཡུས་ཚན་ནང་སོ་ནམ་ཞིང་ལམ་འདི་འགོ་དང་པ་ར་རྩིས་ལོ་2010ལུ་བསལ་ཡོདཔ་ཨིན་མས། ཨིན་རུང་གཞུང་གིས་ལམ་ཉམས་བཅོས་ཀྱི་དོན་ལས་འགྲོ་སོང་ཚུ་བཏང་མི་མཐའ་མ་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡོདཔ་མ་ཚད་ཤུལ་ལས་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་འདི་ཉམས་བཅོས་འབད་མ་ཚུགས་པས། དེ་གིས་སྦེ་མི་ཚུ་གིས་ཐབས་ར་མེད་པར་ཅ་ཆས་ཚུ་སྒལ་པར་འབག་སྟེ་ཉེ་འདབས་ཀྱི་འཁོར་ལམ་ཡོད་ས་ཚུན་ཚོད་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། ཨིན་རུང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འཁོར་ལམ་འདི་ཉམས་བཅོས་འབད་དེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། ད་རེས་འདི་སྟབས་བདེ་ལགས། ད་ག་ཅི་སྨོ་ཟེར་ཅིག་མར་ད་འགྱོ་དགོ་རུང་སྟབས་བདེ་ལགས། ཏེ་མར་ལས་འོང་སྟེ་འབད་རུང་ཨ་ཙི་ཅིག་སྟབས་བདེ་ལགས། ཏེ་མར་ད་འགྱོ་ནམ་སོ་ཨ་ནི་འོངམ་ད་ལུ་ཏེ་པོ་ཊ་ལས་ད་འོང་སྟེ་འབད་རུང་ཏེ་ད་འདི་ཏོག་ཏོ་སྦེ་ར་ཐལ་ལགས། ཏེ་ད་ལྟོ་ཨིན་ན་འབདན་ཏེ་ཧེ་མ་ནང་འབདན་མ་པ་ལས་ར་མི་ཐལ་ལགས་ཟེར་སྦེ་ཨིན། ད་ཧེ་མ་འབད་བ་ཅིན་ཆར་པ་300དེ་ཅིག་ལས་བརྒལ་འབག་མི་ཐལ་བས་ལགས། ཀོ་པི་འབད་བ་ཅིན་ཏེ་ད་ལྟོ་གི་ནང་འབད་བ་ཅིན་ཡོདཔ་ཅིག་400 500ཅིག་འབག་ཐལ་ནི་མས་ལགས། སྟོང་ཕྲག་གཉིས་དེ་ཅིག་འགན་ཛ་དྲག་སྦེ་ཡོད་མི་དང་ཏེ་ལགཔ་གི་དཀའ་ངལ་ལུ་བརྟེན་ཏེ་སྦེ་བཟའ་སྤྱོད་འབད་མ་ཚུགས་པར་ལུས་ཏེ་ཡོདཔ་ཨིན་མས། ད་རེས་སྨན་སྦིས་རྒེད་འོག་ནང་ལུ་ས་གཞི་འཛིན་སྐྱོང་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལས་འགུལ་འདི་ཡང་གཡུས་ཁའི་མི་ཚུ་གིས་ཞུ་བ་འབད་མི་དང་བསྟུན་ཏེ་འགོ་འདྲེན་འཐབ་ནུག། ཏེ་གཡུས་ཁའི་མི་རྒན་ཤོས་ཚུ་གིས་སླབ་མི་ནང་ཧེ་མའི་ལོ་ཚུ་ནང་གཡུས་ཁའི་མི་ཚུ་ཁྲོམ་ཁ་ལས་ཕར་གནས་སྤོ་འགྱོ་མི་དེ་གིས་ཁོང་གི་ས་ཆ་ཚུ་བཟའ་སྤྱོད་མ་འབད་བར་ལུས་དོ་ཡོདཔ་ལས་དེ་བཟུམ་གྱི་ལས་འགུལ་འདི་ལོག་སྟེ་ར་བཟའ་སྤྱོད་འབད་བཏུབ་སྦེ་བཟོ་ནི་ནང་ཁག་ཆེཝ་སྦེ་འདུག་ཟེར་བཤད་ཅི། དེ་ཡང་ད་རེས་སྨན་སྦིས་རྒེད་འོག་ནང་ས་ཆ་ཨེ་ཀར་1700ལྷགཔ་ཅིག་སྟོངམ་སྦེ་ལུས་ཏེ་ཡོདཔ་མ་ཚད་གུང་སྟོང་ཁྱིམ་གུང་པ་40ལྷགཔ་ཅིག་ཡོདཔ་ཨིན་མས། ང་བཅས་ནཱ་ས་གཞི་འདི་ད་ག་ར་སྤང་ཨིན་ཟེར་ཞུ་ནི་ལགས། སྤང་ཨིན་དགོ་མི་འདི་ག་དེ་སྦེ་ཟེར་བ་ཅིན་ང་བཅས་མི་ལ་མེད་པའི་འདི་དཀའ་ངལ་ཡོད། ང་བཅས་མི་ལ་འདི་ང་བཅས་ནཱ་ཨ་ལོ་འདི་ཚུ་ག་ར་རོགས་ཆོས་ད་དེ་ལས་ཐིམ་ཕུག་ལས་ཕར་འཛུལ་ཏེ་ཨ་ནི་འབད་ནི་འདི་གིས་ད་ང་བཅས་ནཱ་ལཱ་འབད་མི་ཨ་ལོ་འདི་ཚུ་མེད། དེ་ལས་ད་དཀའ་ངལ་ཅིག་འདི་ད་ཨ་རྒས་དང་ཨང་རྒས་ག་ར་ཨ་ནི་འབད་ནི་འདི་གིས་ཏེ་ལཱ་འབད་མ་ཚུགས་ཟེར་ཞུ་ནི། ང་བཅས་ལོ་གཅིག་བ་ལོ་གཅིག་ང་བཅས་ར་གི་ས་ཞིང་བཟའ་སྤྱོད་འབད་མི་འདི་ཏེ་ཉུང་སུ་ཉུང་སུ་སྦེ་འགྱོཝ་མས་ཟེར་ཞུ་ནི་ལགས། ང་བཅས་ཀྱི་ས་ཞིང་ལེགས་ཤོམ་མེད་མི་འདི་ཚུ་ཏེ་ད་རྒྱ་སྐྱེད་འབད་ཞིནམ་ལས་ཏེ་ལཱ་འབད་དགོ་འདི་བདེ་ཏོག་ཏོ་སྦེ་ང་བཅས་ག་ཅི་ར་ཏེ་ཐད་ལས་འབད་རུང་ཏེ་འཕྲུལ་ཆས་ཀྱི་ཐོག་ལས་སྦེ་འབད་དགོ་འབད་ནི་གི་ཏེ་ཐག་བཅད་ཅི་ཟེར་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ཏེ་ད་ང་བཅས་ཀྱི་ལས་མི་འདི་ཏེ་བརྒྱ་ཆ་ལས་90དེ་ཅིག་ཏེ་ང་བཅས་ཀྱིས་མར་ཕབ་འབད་ཚུགས་ནི་མས་ཟེར། ཏེ་ད་རེས་གཡུས་ཁ་ལས་གནས་སྤོ་འགྱོ་མི་ཚུ་ལོག་ལྷོད་པའི་སྙན་ཞུ་མེད་དེ་འབད་རུང་ས་གཞི་འཛིན་སྐྱོང་གི་ལས་འགུལ་འདི་གིས་སྦེ་གཡུས་ཁ་ལུ་བཟའ་སྤྱོད་མ་འབད་བར་ལུས་མི་ས་གཞི་ཚུ་ནང་ལོག་སྟེ་ར་བཟའ་སྤྱོད་འབད་མི་འདི་ཡར་སེང་སོང་སྟེ་ཡོདཔ་ཨིན་མས། ཨ་རིང་གི་སྒལ་ཚིགས་ཚུ་ཆུང་ཀུ་སྦེ་ཡོདཔ་ལས་ལྕང་ལཱ་རྐྱབ་ད་སྟབས་བདེ་ཏོག་ཏོ་མིན་འདུག། ཨིན་རུང་གཞུང་གིས་ཨ་རིང་ཚུ་རྒྱ་སྦོམ་དང་སྟབས་བདེ་ཏོག་ཏོ་སྦེ་བཟོ་གནང་མི་ལུ་དགའ་ཚོར་སྦོམ་ར་ཡོད། ཧེ་མ་ངེའི་ས་ཆ་འདི་གན་ཛ་དྲག་གུ་ཡོདཔ་ལས་ལཱ་འབད་མ་ཚུགས་པར་ལུས་སོ་ཡི། ཨིན་རུང་ད་རེས་ས་ཆ་འཛིན་སྐྱོང་གི་ལཱ་འབད་མི་དེ་གིས་ཞིང་ཚུ་ལཱ་འབདཝ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་བཟོ་ཡོདཔ་ལས་ད་ལས་ཕར་ལོ་ཐོག་ཚུ་བཏབ་ནི་གི་འཆར་གཞི་ཡང་ཡོད། ཏེ་ས་གཞི་འཛིན་སྐྱོང་གི་ལས་འགུལ་མཇུག་བསྡུ་སྟེ་ཡོད་མི་རྒེད་འོག་ཚུ་ནང་ལས་ཕར་སྡོད་མི་ཚུ་གིས་སླབ་མིའི་ནང་ལས་འགུལ་འདི་གིས་སྦེ་ཁོང་གི་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་ཏེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་ཏེ་ལྕོང་རྒྱབ་ཁ་རྡོ་ཕུག་ལ་ཁ་སྤྱི་འོག་ནང་ལས་མི་སྡེ་ཚན་ཅིག་གིས་ཨོཡེསི་ཊར་ཟེར་མི་ཤ་མུ་གི་ཚོང་ལཱ་འབད་ནི་འགོ་བཙུགས་ཏེ་ཡོདཔ་ལས་ཏེ་ཚོང་ལཱ་འདི་ལས་རེ་བ་སྦོམ་བསྐྱེད་དེ་འདུག། ཏེ་སྡེ་ཚན་གྱི་འཐུས་མི་མང་ཤོས་ཅིག་ར་ན་གཞོན་ལཱ་གཡོག་མེད་མི་དང་ཏེ་ས་གཞི་ཁ་ལུ་ལཱ་འབད་མི་རྒན་ཤོས་ཚུ་ཡོདཔ་ཨིན་པས། ཏེ་ཁོང་སྡེ་ཚན་འདི་གིས་ཏེ་ཤ་མུ་གི་ཐོན་སྐྱེད་དང་པ་འདི་བསྡུ་སྟེ་འཕྲལ་ཁམས་ཅིག་ཁ་ལུ་ཚོང་འབྲེལ་ཡང་འཐབ་ནུག། ཤ་མུའི་སྡེ་ཚན་འཐུས་མི་30དེ་ཅིག་ཡོད་མི་ཚུ་ཁོང་རའི་གཡུས་ཁ་ལུ་ཤ་མུ་གི་ལཱ་འབད་སའི་ས་གོ་ནང་ཤ་མུའི་ལཱ་འབད་བར་འཛོམས་ཨིན་མས། དེ་ལས་ཁོང་ཆ་ཁྱབ་ཀྱིས་རྒྱ་གི་སོག་མ་ནང་ལུ་ཤ་མུའི་སོན་བླུགས་ཏེ་འགྱིབ་ཤོག་ནང་བསྡམས་ཨིན་མས། ཏེ་འཕྲལ་ཁམས་ཅིག་ཁར་སྡེ་ཚན་འདི་གིས་ཤ་མུ་ཀེ་ཇི་20ལྷགཔ་ཅིག་བསྡུ་སྟེ་ཕུན་ཚོགས་གླིང་ཁྲོམ་ཁ་ལུ་ཚོང་འབྲེལ་འཐབ་ནི་དེ་གིས་ཧེང་སྐལ་ར་ཤ་མུའི་ལཱ་རྩ་འགེངས་འབད་ནི་ལུ་སེམས་ཤུགས་ཐོབ་སྟེ་འདུག། ད་རུང་སྡེ་ཚན་འདི་གིས་ད་ལས་ཕར་ཤ་མུ་བཙོང་སྟེ་ཟླཝ་རེ་ནང་འོང་འབབ་དངུལ་ཀྲམ་40000ལྷགཔ་རེ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། अब यस्तो छ, अब छोटो समयमै ཤ་མུ་འདི་ཕོ་རྒྱབ་འགྱོ་བའི་ཁར་ལཱ་ཡང་གཞན་མི་སོ་ནམ་གྱི་ལཱ་ཚུ་བཟུམ་སྦེ་ལེ་ཤ་འབད་དགོཔ་མིན་འདུག། ལཱ་ཟེར་རུང་དྲོ་པ་དང་ཕྱི་རུ་ཆུ་བླུག་ནི་འདི་ཨིན་མས། कल्टिभेसन गरेपछि यता चाहिँ काम एकदम हल्का काम हो यो। ཏེ་སྡེ་ཚན་འདི་ལུ་ཤ་མུ་ཚོང་འབྲེལ་གྱི་དོན་ལས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་སྐྱེད་ལས་སྡེ་གིས་རྒྱབ་སྐྱོར་འབད་དོ་ཡོདཔ་མ་ཚད་ན་ཧིང་སྤྱི་ཟླ་ལྔ་པའི་ནང་འཐུས་མི་ཚུ་ལུ་སྦྱོང་བརྡར་ཡང་བྱིན་ནུག། ད་རུང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་སྐྱེད་ལས་སྡེ་གིས་སྡེ་ཚན་འདི་ནང་ན་གཞོན་ཚུ་གི་གྲལ་ཁར་གཏོགས་པའི་རེ་བ་བསྐྱེད་དེ་ཡོད་རུང་ཤུལ་ལས་རྒན་ཤོས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་ལྟོ་ཚུན་ཚོད་འདི་ཏེ་དེ་བཟུམ་མའི་གི་ཏེ་ང་བཅས་སྦྱོང་བརྡར་འདི་ཚུ་ཏེ་མ་བྱིན་ཅི་ཞུ་ནི་ལགས། ཨིནམ་ད་ལུ་ཏེ་དུས་ཅི་འབདཝ་ད་ལུ་ཏེ་རེ་ནིའུ་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཏེ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་། གཡུས་ཁ་གི་ཏེ་མི་སེར་ཉམ་ཆུང་འདི་ཚུ་ལུ་ཏེ་ཨ་ནི་བཟུམ་གྱི་ཏེ་རྒྱབ་སྐྱོར་འབད་འབདཝ་ད་ལུ་ཏེ་ང་བཅས་འབད་དེ་འབད་རུང་གནམ་མེད་ས་མེད་སེམས་དགའ། ཏེ་རེ་ནིའུ་ཡིག་ཚང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དུས་ཅི་འདི་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཐོན། ཏེ་ད་ལས་ཕར་ཏེ་ང་བཅས་རྒེད་འོག་གི་ཁ་ཐུག་ལས་ཡང་ཏེ་ད་འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་ཏེ་འབད་ནི་གི་ཏེ་འཆར་གཞི་འདི་ཚུ་ཡང་ང་བཅས་ཀྱིས་བརྩམ་དོ་ཟེར་ཞུ་ནི་ལགས། ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་འགོ་དཔོན་ཚུ་གིས་སླབ་མིའི་ནང་སྡེ་ཚན་འདི་ལུ་སྦྱོང་བརྡར་འདི་ཡང་ཁོང་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་འོང་འབབ་ཀྱི་གོ་སྐབས་བཟོ་ནིའི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ཡུ་ནའི་ཊེཌ་སི་ཊེཊསི་དང་ཡུ་རོབ་དང་དེ་ལས་རྒྱ་གར་རྒྱལ་ཁབ་ཚུ་ནང་ལུ་དྲོད་ཤུགས་ཀྱི་ཚད་གཞི་དེ་སྤྱི་སྙོམས་ཀྱི་ཚད་གཞི་ལས་མར་ཕབ་འགྱོ་དོ་ཡོད་མི་དང་བསྟུན་འཛམ་གླིང་ནང་ལུ་ཏེ་གྱང་ཤུགས་ཀྱི་ཚད་གཞི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ནོརཐ་ཨ་མེ་རི་ཀ་ལུ་འབད་བ་ཅིན་གྱང་ཤུགས་ཆེ་བའི་ཤུགས་ཀྱིས་མི་དགུ་དེ་ཅིག་ལུ་ཤི་རྐྱེན་ཡང་བྱུང་ནུག། ཏེ་རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་ལུ་ཏེ་ཤུལ་མའི་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ནུབ་བྱང་ཁ་ཐུག་ལུ་ཏེ་གྱང་ཤུགས་ཀྱི་ཚད་གཞི་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱ་གར་ལུ་ས་སྨུག་སྟུག་པག་པ་སྦེ་སྤུབས་མི་ལུ་བརྟེན་གནམ་གྲུ་ཚུ་འཕུར་འགྲུལ་འབད་མ་ཚུགསཔ་ལས་ལྡི་ལི་ལུ་ཡོད་པའི་ཨིན་དི་ར་གཱན་དྷི་རྒྱལ་སྤྱིའི་གནམ་གྲུ་ཐང་ནང་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་གཟའ་ཟླཝ་གི་ཚེ་ལྡི་ལི་ལུ་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་ཤི་ཡསི་14ལུ་འབད་མི་དེ་ད་རེས་དམའ་ཤོས་ཅིག་སྦེ་ཐོ་བཀོད་འབད་ནུག། ད་རེས་ཁྲོམ་ཚོགས་འདི་ནང་ས་སྨུག་སྟུག་པག་པ་སྦེ་སྤུབས་ཏེ་ཡོདཔ་ལས་ས་གོ་འདི་ནང་དང་རྒྱ་གར་གྱི་བྱང་ཕྱོགས་ཁ་ཐུག་ལུ་གསལ་ཏོག་ཏོ་སྦེ་མཐོང་མི་ཚུགས་དོ་ཡོདཔ་ཨིན་མས། དེ་གིས་སྦེ་ལྡི་ལི་ལུ་འོང་མི་གནམ་གྲུ་10དེ་ཅིག་ཇའི་པུར་དང་མུམ་བའི་ཁ་ཐུག་འགྱོ་དགོཔ་ཐོན་ཏེ་ཡོདཔ་མ་ཚད་རེ་ལི་22ཡང་དུས་ཚོད་ཁར་འགྲོ་འགྲུལ་འབད་ནི་ལས་ཕྱིས་སོཔ་ཨིན་མས། ཏེ་ཡུ་ཨེསི་ལུ་འབད་བ་ཅིན་ཁ་ཙ་དྲོད་ཤུགས་ཀྱི་ཚད་གཞི་འདི་སྤྱིར་སྙོམས་ཀྱི་ཚད་གཞི་ལས་ཌིག་རི་སེལ་ཤི་ཡསི་41གི་འོག་ལུ་བུད་སོཔ་ཨིན་མས། དེ་གིས་སྦེ་ཨོ་རི་གོན་གྱི་མངའ་སྡེ་ནང་མི་བཞི་ལུ་ཤི་རྐྱེན་བྱུང་ཡོདཔ་མ་ཚད་རླུང་མ་ཤུགས་སྦེ་འཕུ་མི་དང་ཁཝ་རྐྱབ་མི་དེ་ལས་ཁྱེགས་ཚུ་ལས་བརྟེན་མི་80000ལྷགཔ་ཅིག་གློག་མེ་བཀྲམ་སྤེལ་མེད་པར་སྡོད་དགོཔ་ཐོན་ནུག། དེ་བཟུམ་སྦེ་ཡུ་ཊ་མངའ་སྡེའི་གངས་རི་ཚུ་གུ་ལས་ཕར་ཉིནམ་གཅིག་ནང་ར་ཁཝ་ཕིཊ་4མ་ལངམ་ཅིག་ཆགས་ཡོདཔ་ལས་གངས་གུ་འཛེགས་མི་གཅིག་ལུ་ཡང་ཤི་རྐྱེན་བྱུང་སྟེ་འདུག། དེ་ལས་ཝའི་ཡོ་མིང་གི་མངའ་སྡེ་ནང་ཁྱེགས་ཕིཊ་50འབད་མི་ཅིག་འབུད་འོང་མི་ལུ་བརྟེན་སི་ཀེཊ་རྩེད་མི་གཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་མིལ་ཝོ་ཀི་ལུ་འབད་བ་ཅིན་འགོ་དཔོན་ཚུ་གིས་སྡོད་ཁྱིམ་མེད་མི་གསུམ་གྱང་ཤུགས་ཆེ་བའི་ཤུགས་ཀྱིས་སྦེ་ཤི་ཡོད་པའི་གནད་དོན་འདི་ཞིབ་དཔྱད་འབད་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ཧེ་མའི་ལོ་གསུམ་དང་ཕྱདཔ་ད་ན་ཧིང་སྣུམ་འཁོར་འཐུ་མཁན་གྱི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་པས། རྒྱ་ནག་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་དེ་འདུག། རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཤུལ་མའི་ཉིནམ་གཉིས་ཀྱི་རིང་ལུ་ཏེ་རྒྱ་གར་གྱི་ནུབ་བྱང་ཁ་ཐུག་ལུ་གྱང་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ནུབ་དང་བྱང་ཏེ་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་རིག་གནས་ཡིག་རྩིས་ལྷབ་ནི་མནའམ་གཏོང་ལེན་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་8གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་ གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་King's Scholarship ཟེར་མི་སློབ་ཡོན་གྲོགས་རམ་དང་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་ཡོན་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2023ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷབ་མི་ཚུ་མ་བརྩི་བར་རྒྱལ་ཁབ་ཀྱི་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། King's Scholarship གི་དོན་ལུ་ས་སྟོང་བདུན་དང་གཙུག་ལག་གཞི་རིམ་ཤེས་ཡོན་ལས་རིམ་ཁག་གི་ནང་སློབ་ཕྲུག་106ལུ་སློབ་ཡོན་གྲོགས་རམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་17ལས་31གི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་ད་ཕྱི་གསལ་གྲུབ་མི་ཐོག་འདི་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336707·30དང་3301650དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འབྲུག་མི་ག་རའི་དོན་ལུ་དང་ལྷག་པར་དུ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཚུ་གི་དོན་ལུ་དམིགས་ཏེ་ལྟ་བཤལ་ལམ་སྟོན་པའི་སྦྱོང་བརྡར་དང་རྒྱ་མི་དང་ཨིང་ལིཤ་ཁ་སྐད་ཀྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་ཨིནམ་ལས་ལྷབ་ནི་གི་བློ་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་77888142ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་གི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་ཡང་ལེ་ཤོད་འཕགས་པ་ཤིང་ཀུན་ཀླུམོ་གངྒཱ་དེ་ལས་ལུམ་བི་ནི་གནས་ཚུ་དང་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། འགྱོ་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ལྷ་མོའི་རྫིང་ཁ་དྲུང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15་སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་ཚུ་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423 དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་ རྒྱལ་ཁབ་ཀྱི་སྐུ་རིམ་འབྲུག་ལུགས་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26་ལས་30་ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། Bhutan Hyundai Equipment གིས་ Hyundai Excavator R215ཚུ་གོང་ཚད་དངུལ་ཀྲམ་འབུམ་64་དང་སྟོང་ཕྲག་50་སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་འབུམ་67་དང་སྟོང་ཕྲག་22་350་ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་འབུམ་2་དང་སྟོང་ཕྲག་72་350་དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779008080་དང་77757171་དེ་ལས་77460681་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16་ལས་24་ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12་པའི་ཚེས་10་ལས་འགོ་བཟུང་ཚེས་15་སྤྱི་ཟླ་དང་པའི་སྤྱི་ཚེས་21་ལས་25་ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11་གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆས་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024་ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས21་གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024་ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་4་ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024་སྤྱི་ཟླ་2་པའི་སྤྱི་ཚེས་25་ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3་དང་སྨན་བྱིན་མི་དང་གཅིག་ཁར་919523244358་དང་དེ་ལས་སྨན་གཡོགམ་དང་གཅིག་ཁར་9199344690་23་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་གཉིས་དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅར་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གི་རྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་འདི་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་བཅང་ས་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་བཅང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་བཅང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གི་གཟུགས་ནི་རྩིས་བཅའ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བསྟུན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་བཟོ་གནང་དགོ། ཤིང་འདི་བུད་སོང་བ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཨ་ཅོ་ཁྱོད་ནཱ་ལུ་ག་ཅི་འབདཝ་སྨོ། ཤི། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཁྱམས་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཁྱམས་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་སྟེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་དྲག། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་སྟོབས་སྦེ་ལེན་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝེ། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི། ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨེ་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ། ཨ་པ། ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ། ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ། ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་སྐོར་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ། དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ། མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཅིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས། མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པ་ག་དེ་སྦེ་ཐོབ་ནི། ཡོད་ཚད་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་བཟོ་ར་བཟོ་སོ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ། ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་ཐོན་འོང་། ཡ་ཡ་ཨ་ཞེམ། ཨའི། ཨ་ཙི། ཨའི། ཤི། ད་རུང་ཨ་ནི་ལྕགས་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོ་ཚུ་ལས་རིབ་འགྱིམ་སྟེ་སྡོད་དགོ་པས་མས། ང་གིས་ད་ལྟོ་སྤྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་གི་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་སྦི་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་ཁྱེད་ཚུ་གིས་ང་བཅས་གཉིས་ཀྱི་སྒོང་རྡོ་ཨརཝ་བརྐུ་མི་འདི་ཤེས་རིག་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅ་ཅ་དང་ནུ་ནུ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅ་ཅ། ནུ་ནུ། ཐེམ་ཕུ་ནི་གི་སི་ཅག། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་ཕུ་ནི་ལྕགས་གྱོན་དོ། ཨ་པ། ང་འདི་ཕུ་མི་ཚུགས་ནི་བཟུམ་ཅིག་འདུག། ཁྱོད་ཕུ་ཚུགས་ཨ། ལྕགས་གྱོན་ཤིག། ནུ་ནུ། ལྕགས་གྱོན་ཏེ་ར་ཕུ་ཤིག། ཨ་པ། ཨ་པ། ནུ་ནུ་ཕར་རྒྱབ་ཁ་ལས་སོ་ཡི། ཡ། ད་འབདན་ང་བཅས་ཀྱིས་ནུ་ནུ་སྲོག་སྐྱབས་འབད་མ་ཚུགས་སྨ་རེ། ཅ་ཅ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་ནི་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོག་ཡར་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ། ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅ་ཅ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅ་ཅ། ཅ་ཅ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་པ་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱིས་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ་དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15 སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་འབུམ་64500སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་6721350ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་2772500དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779-8-8-7171དེ་ལས་77757181ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆ་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཧེང་གིང་མོ་བཱའིལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཧེང་གིང་མོ་བཱའིལ་ཟེར་མི་འདི་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་དང་པ་ར་གྱིམ་རྩི་གཅིག། དེ་ལས་ཕིཊ་2་དང་ཕྱེད་ལས་ཆུང་མི་ཤིང་ཆུང་ཀུ་གཉིས། མཇུག་ར་ཚོས་གཞི་མ་འདྲཝ་གི་སྐུདཔ་ལག་ལེན་འཐབ་རུང་བཏུབ། དང་པ་ར་བཅའ་ནི་གི་ཅ་ལ་པོམ་པོམ་འདི་བཟོ་གེ། སྐུདཔ་འདི་རང་གི་ལགཔ་གི་མཛུབ་མོ་བཞི་དེ་ཅིག་གིས་བརྩིས་སྐོར་ར་རྐྱབ་སྟེ་འཐག་གནང་། སྦོམ་ཤོས་ཨ་ནེམ་ཅིག་དེ་ཅིག་ཁར་ལྷོདཔ་ད་སྐུདཔ་ཕུད་རྡོག་གཅིག་གིས་པོམ་པོམ་འདི་བར་ན་ལས་སྐོར་ར་རྐྱབ་སྟེ་བསྡམ་གནང་། དེ་ལས་ཨ་ནེ་སྦེ་བཏོག་གནང་། སྒོང་རྡོག་རེ་རེ་སྦེ་བཟོ་ནི་གི་དོན་ལུ་རེངམ་སྦེ་ཐོན་སྡོད་མི་སྐུདཔ་དེ་ཚུ་བཏོག་གནང་། དེ་ལས་ཤིང་གཉིས་འདི་གཅིག་ཁར་བསྡམས་ཏེ་པོམ་པོམ་བཅང་ས་བཟོ་གནང་། ད་འབདན་པོམ་པོམ་འདི་སྐུདཔ་ཅིག་ལག་ལེན་འཐབ་སྟེ་ཤིང་གུ་བཅང་གནང་། ཨ་ནི་རྩེདམོ་འདི་ཨ་ལུ་རྩེདམོ་རྩེ་སའི་ས་གོ་གི་ལྟག་ལུ་བཅང་རུང་བཏུབ། དེ་ལས་ཨ་ལུ་གི་གདོང་ཁ་ལས་དེ་སྦེ་སྤར་ཏེ་ཡང་རྩེ་བཏུབ། རྩེདམོ་འདི་དེ་སྦེ་སྤརཝ་ད་ལུ་ཨ་ལུ་གིས་གཟུགས་ནི་རྩིས་བཅའ་འོང་། ཨ་ལུ་གི་མིག་ཏོ་དང་ལགཔ་གཉིས་འབྲེལ་མཐུན་གྱི་ཐོག་ལས་ལཱ་འབད་ནི་གི་རིག་པ་ཡར་རྒྱས་གཏང་ནི་ལུ་ཕན་ཐོགས། གནས་སྐབས་མ་འདྲཝ་བརྟེན་ཏེ་ཨ་ནི་རྩེདམོ་གི་ཧམ་པ་མ་འདྲཝ་ལེ་ཤ་བཟོ་བཏུབ། པོམ་པོམ་མ་ཚད་ཤོག་ཀོ་དང་མེ་ཏོག་ལ་སོགས་པ་ཚུ་ཡང་ལག་ལེན་འཐབ་བཏུབ། ཤིང་འདི་ལྗིད་མེདཔ་ཅིག་སྦེ་གཟིགས་གནང་དགོ། ཤིང་འདི་བུད་སོང་བ་ཅིན་ཨ་ལུ་ལུ་ཕོག་ནི་ཉེན་ཁ་ཡོད། དེ་ལས་པོམ་པོམ་ཚུ་ཤུགས་སྦེ་བསྡམ་ནི་འདི་ཁག་ཆེ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་ཀིངས་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་དང་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2023ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷབ་མི་ཚུ་མ་བརྩི་བར་རྒྱལ་ཁབ་ཀྱི་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཀིངས་སི་ཀོ་ལར་ཤིབ་ཀྱི་དོན་ལུ་ས་སྟོང་བདུན་དང་གཙུག་ལག་གཞི་རིམ་ཤེས་ཡོན་ལས་རིམ་ཁག་གི་ནང་སློབ་ཕྲུག་106ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་17ལས་31གི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོཔ་ད་ཕྱི་སེལ་གྲུབ་མི་ཐོ་འདི་ཡོངས་འབྲེལ་འཆར་སྒོ་www.rcsc.gov.bt ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་23362700་165དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འབྲུག་མི་ག་རའི་དོན་ལུ་དང་ལྷག་པར་དུ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་ཚུ་གི་དོན་ལུ་དམིགས་ཏེ་ལྟ་བཤལ་ལམ་སྟོན་པའི་སྦྱོང་བརྡར་དང་རྒྱ་མི་དང་ཨིང་ལིཤ་ཁ་སྐད་ཀྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་ཨིནམ་ལས་ལྷབ་ནི་གི་བློ་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་77888142ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་གི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་ཡང་ལེ་ཤོད་འཕགས་པ་ཤིང་ཀུན་ཀླུམོ་གངྒཱ་དེ་ལས་ལུམ་བི་ནི་གནས་ཚུ་དང་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176001135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15་སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་གཉིས་པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་གཉིས་པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་ གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu, in the headlines. 1,060 vehicle accidents last year, highest in 3 years. National Geographic Traveler China recognizes Bhutan as top destination. And flights delayed in India, nine killed in USA as cold grips countries worldwide. The country witnessed a surge in motor vehicle accidents in 2023 compared to the past 3 years. Last year alone saw more than 1,000 accident cases. According to the data maintained by the Royal Bhutan Police, loss of control and drink driving were the main causes of the accidents. The country recorded more than 800 motor vehicle accidents in 2020. In 2021 and 2022, more than 700 cases were reported in each year. According to the police, the number of accidents has reduced in 2020, 2021 and 2022 due to the travel restrictions imposed after the COVID-19 pandemic. But the number of accidents increased to 1,060 last year and more than 100 people died in these accidents. Thimphu recorded the highest number of accidents with more than 200 cases. It was followed by Chukha and Wangdue Phodrang. Besides loss of control and drink driving, police report shows that speeding, unlicensed driving and tailgating were other causes. Speeding is the most common case of accidents. It is also drink driving at times. It could be because of drink driving and the drivers being under the influence of drugs. The licenses of the drivers who test positive for drugs during checking are suspended for 6 months. But it is possible that they will continue to use drugs even after the suspension period when they start driving again. Records with the police show that in 2023, more than half of the accident cases involved single vehicles with nearly 600 cases. It was followed by more than 300 accidents resulting from a collision of two vehicles and over 50 cases of vehicles hitting pedestrians. There are also over 30 cases of accidents involving motorcycles. Moreover, out of almost 60 hit-and-run cases, Thimphu saw more than 30, one of the highest in the country. The Thimphu Traffic Division said they are strictly enforcing highway checking and have procured equipment to strengthen the enforcement. This is Deki Lhazom for BBS News. Navigating the poor road condition, which has been an ordeal for the residents of Tsetana village in Punakha for over a decade, has finally come to an end. The government has improved the 7-kilometer farm road by laying granular sub-base or GSB. Road improvement works began in November 2022 and were completed in June last year. With the improved road, locals expect to enhance their livelihood in the future, with transportation becoming easier and more convenient. With around 15 households, Tsetana village in Kabisa Gewog was initially connected with the farm road during the 2009 to 2010 fiscal year. However, despite the government spending money for its renovation, the farm road began deteriorating later, which couldn't be maintained due to budget constraints. The poor farm road condition gradually forced the residents to carry goods on their backs and walk to the nearest road point. Besides, the road users had to incur losses because of the poor road condition. However, the farm road improvement works funded by the Government of India have brought about positive changes. ད་རེས་འདི་སྟབས་བདེ་ལགས། ད་ག་ཅི་སྨོ་ཟེར་ཅིག་མ། Today, it is quite convenient for us to travel. We can come back to our village even at night with a power tiller, as the road condition has been improved. Earlier, it was difficult to drive a power tiller on this road. Moreover, the improved road will also increase the carrying capacity of the power tiller. ཏོག་ཏོ་གི་ནང་འབད་བ་ཅིན་400་500་ཅིག་འབག་སྟེ་ནི་མས་ལགས། ཧེ་མ་ཅིག་ད་ལམ་འདི་ཨ་ནེམ་ཅིག་སྦེ་ར་ཡར་འདྲེན་ནུག་ཡོད་གམ་ཅིག། Once I was disappointed thinking that the road condition was going to remain the same. Those days we had to leave our vehicles on the highway and drive to the village only when the weather is dry. Only vehicles such as Bolero pickup trucks could reach here. Most of the vehicles had to be parked down at Wakuna, which was not even safe. We used to lose tires and fuel quite often when we kept the vehicles parking along the highway. འཁོར་ལོ་ཨར་ཁུ་འབག་མར་ཁུ་བཏོན་འབག། ཇི་ཨེསི་བི་གི་ཐད་ཁར་ལུ་ཏེ་ང་བཅས་ཀྱིས་རྒྱང་མཐོང་། The candidate who got elected in the recent election pledged us that he would blacktop the farm road if he gets elected. So the people of Tsetenda village are extremely hopeful of getting the road blacktopped soon. ང་བཅས་ཚེ་བརྟན་གྱི་མི་སེར་ཡོངས་ཀྱི་ཁ་ཐུག་ལས་ཏེ་རྩི་ནག་འདི་ཕྲན་འགྱོ་ར་བཏང་ཚུགསཔ་གི་རེ་བ་དང་སྨོན་ལམ་འདི་ང་བཅས་ཚེ་བརྟན་གྱི་མི་སེར་ཚུ་གི་ཁ་ཐུག་ལས་བསྐྱེད་དོ་ཟེར་ཞུ་དོ་ལགས། The road improvement has heightened residents' hopes and aspirations to produce more agricultural produce. Almost all the people in the village cultivate vegetables as a source of income. Likewise, locals expect to increase the supply of non-wood forest products. The community is known to be rich in fern, mushroom and cane shoot. ཧེ་མ་དང་ཕྱད་ནི་ད་རེས་འདི་ལམ་འདི་ད་ལེགས་ཤོམ་འགྱོ། Our people have expanded their cauliflower cultivation from this year, following the road improvement. So far, we cultivated just for self-consumption, but now people are cultivating on a minimum of 50 decimals of land. ཇག་སེ་ཚུ་ཟེར་ལགས། གླང་དོ་གཉིས་གཉིས་གསུམ་གསུམ་སྦེ། ད་ད་ལས་ཕར་ད་ཚུ་མ་པ་ཧེ་མ་ཡང་འབད་ནི་འདི་ཨ་ཙི་རེ་འབད་དོ་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར། We have been cultivating vegetables so far, but could not cultivate much because of transportation challenges posed by the bad road condition. It was difficult for us to reach our vegetables to the market, but now we are planning to grow more as the road condition has improved. སོ་ནམ་གྱི་ལཱ་ར་ཀོ་པི་འདི་ཚུ་འབད་རུང་ཨིན་མ་འདི་ཚུ་འབད་རུང་ག་ར་ད་ཨ་ཙི་ཙི་སྦོམ་སྦེ་འབད་ནི་གི་ཏེ་རེ་འདུན་ཡོད་ཟེར་ཞུ་དོ་ལགས། However, construction of drain along the farm road have yet to be completed. The Gewog administration says the work will resume soon. ལམ་འདི་ལེགས་ཤོམ་མེད་པ་ལུ་ཧ་སེ་འགྱོ་མི། It is of no use if there is no proper drainage system. The road condition will become bad in summer again. We will try to complete the leftover drain construction before the onset of the monsoon. I'm sure we have some budget in the Gewog, so we will figure it out and do it immediately. ད་ཨ་ནི་ནང་ལས་བལྟ་ཞིནམ་ལས་སྦེ་ར་ཏེ་ད་རེས་ཕྲན་འགྱོ་སྦེ་ར་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། The project was carried out with a budget of close to 12 million ngultrum. It is a part of the DNT government's economic contingency plan to improve farm roads across the country. For Chenga Dorji in Punakha, this is Samten Dolkar, BBS News. Now, Bhutan has secured its place as an outstanding travel destination in the Chinese market. The National Geographic Traveler China awarded Bhutan with the Outstanding Destination Excellence Award at the magazine's 18th Golden Award last month. This is the first time the country has received an award in the Chinese market. The National Geographic Traveler magazine is one of the first international travel magazines published in China. It inspires readers to travel, providing them with reader-friendly service information to choose their destination. According to the Department of Tourism, the recognition is expected to promote Bhutan as an outstanding destination for Chinese travelers seeking both environmental consciousness and profound cultural immersion. As we all know, China is one of the biggest supplier of tourism globally. And secondly, this award is associated with National Geography. And as we all know, National Geography is associated with landscapes, cultures, and the wonders of our planet, and the need to protect this, preserve this for our future generations. So therefore, this is also a big recognition of the sustainability initiatives that our country has taken, particularly even in tourism, when you're talking about high value, low volume. This is also a big recognition of our efforts towards promoting the sustainable tourism. In Lhuentse, the land management project, which initially began as an initiative to make farming easy and less laborious, is gradually turning into a measure to address the issue of gungtong or empty houses. It is expected to retain people in the villages. Currently, the district has more than 3,300 gungtongs and about 2,000 acres of fallow farmland due to steep landscape and scanty workforce. This is Minbi Gewog in Lhuentse, where land management project is currently underway. According to the Gewog representative, it was carried out following requests from the villagers. The elderly people in the village say such a project is crucial as more farmlands are turning barren with people migrating to towns over the years. The Gewog has over 1,700 acres of barren farmland and more than 40 empty households. ང་བཅས་ནཱ་ས་གཞི་ Most of the lands here are left fallow. It is mainly because we do not have the human resource to work on these lands. The children have left for towns like Thimphu and elderly people cannot do more work. ང་ར་ཨ་ནི་འབད་ནི་དེ་གིས་ཏེ་ལཱ་འབད་མ་ཚུགས་ཟེར་ཞུ་ནི། ང་བཅས་ལོ་གཅིག་བ་ལོ་གཅིག་ང་བཅས་ར་གི་ས་ The area of land left barren is increasing every year. We have started reclaiming them through the use of excavators and making them convenient for cultivation. This way, we can reduce dependency on human resources by 90% and can rely on machines. ཆ་ལས་90་དེ་ཅིག་དེ་ང་བཅས་ཀྱིས་མར་ཕབ་འབད་ཚུགས་ནི་མས་ཟེར། Although there is no record yet of people returning to village following the project, the Gewogs are seeing an increasing number of villagers resuming farming on the land which were left fallow before the implementation of the project. The terraces were very small. We could not cultivate paddy properly. Now the government has widened the terraces and made it convenient for us to work. We are thankful for it. My land was very steep and uncultivable in the past. However, this year the land development project has made it very convenient. I am very excited and have plans to cultivate crops now. Farmers in some gewogs where the project has been completed say that the quantity of their farm production has improved. Namgay Dem, BBS News. A group of people in Chongyey Kha, Daphu Lhakha Chiwog in Phuentsholing finds new hope as they venture into oyster mushroom cultivation. Among the members of the group are mainly unemployed youths and elderly residents who can no longer work on farms. The members took their first harvest to the market recently. Some 30 members of the group gather in the mushroom shed at their village to prepare the mushroom blocks. They layer the paddy straw in the plastic bag and then sow the mushroom spawn. The group harvested over 20 kilograms of mushrooms and took the mushrooms to the markets in Phuentsholing. This motivated the members to work harder. The group expects to earn more than 40,000 ngultrum monthly from the sale of the mushroom. चाहिँ अब यस्तो छ, अब छोटो समयमै। It does not take long for the mushrooms to grow. Moreover, the work is very little in cultivating oyster mushroom. After preparing it, we just have to water it once in the morning and once in the evening. यता चाहिँ काम एकदम हल्का काम हो यो। Respect, Educate, Nurture and Empower Women, or RENEW, helped the group explore the market. The group was trained by the RENEW in collaboration with FIDA International in May last year. The RENEW officials initially targeted youths and later elderly residents joined the youths. ད་ལྟོ་ཚུན་ཚོད་འདི་ཏེ་འདི་བཟུམ་མའི་གི་ཏེ་ང་བཅས་སྦྱོང་བརྡར་འདི་ཚུ་ཏེ་མ་བྱིན་ཅིག་ཞུ་ནི་ལགས། Until now, we haven't given such training to our villages. RENEW has initiated the training and it has been fruitful. We are grateful to RENEW. We are planning to expand mushroom cultivation in the village. རྒྱབ་སྐྱོར་ཏེ་འབད་ནི་གི་ཏེ་འཆར་གཞི་འདི་ཚུ་ཡང་ང་བཅས་ཀྱིས་བརྩམ་དོ་ཟེར་ཞུ་ནི་ལགས། RENEW officials said they provided training with an aim to strengthen the livelihood and explore income generation possibilities for vulnerable communities and out-of-school youths. For Kinley Dem in Phuentsholing, this is Tashi Dekar for BBS News. In global news, cold weather is gripping the world with temperatures plummeting below average in the United States, Europe and the Indian subcontinent. In North America, the brutal Arctic blast has killed at least nine people, according to American media. Closer to home, the Indian Meteorological Department has warned that cold to severe cold wave conditions are likely to continue in northwest India during the next two days. In India, passengers at the Indira Gandhi International Airport in Delhi were left in chaos as a dense fog blanket wreaked havoc on flight operations. The runway congestion caused by limited visibility led to a gridlock where incoming flights had no available parking slots, stranding travelers inside their planes after landing. Sunday recorded a historic low for Delhi's temperature this season, falling to 3.5 degrees Celsius. The city was shrouded in dense fog, causing zero visibility in select areas of Delhi and northern India. In response to the adverse weather conditions, at least 10 flights destined for Delhi were rerouted to Jaipur and Mumbai in the early hours. Simultaneously, the operations of 22 Delhi-bound trains experienced delays. In the United States, a massive wave of Arctic air gripped the nation yesterday as temperatures plummeted 20 to 40 degrees below normal, fueled by howling winds that placed almost half of all Americans under wind chill watches and warnings. The weather was blamed for four deaths in Oregon, where more than 80,000 people remained without power after being slammed by high winds, ice and snow. A snowmobiler also died on Sunday night when hit by a semi-trailer in Utah, where the mountains got nearly 4 feet of snow in a day. In Wyoming, a backcountry skier was killed after triggering a 50-foot wide avalanche. And in Milwaukee, officials were investigating three deaths of homeless people reportedly caused by hypothermia. This is Kipchu for BBS News. Now a reminder of the headlines. 1,060 vehicle accidents last year, highest in 3 years. National Geographic Traveler China recognizes Bhutan as top destination. And flights delayed in India, nine killed in USA as cold grips countries worldwide. In the weather forecast from the National Center for Hydrology and Meteorology, mostly cloudy weather is expected over the country with light rainfall or snowfall in the high altitude areas in the country's northern, western and central parts. Light rain is also expected in some places in the south. And on Friday, partly cloudy weather is expected over the country. And that's it from the newsroom for now. You can get all our stories on our website, bbs.bt, and our social media accounts. Take care and see you soon. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717 2828. The Ugyen International Language and Culture Training Institute will be offering tourist guide training, Chinese language course, and English language course. Therefore, interested individuals who graduated class 12 and general public who wish to attend the training may register immediately. For more details, please call 7788 8142 or 1791 7175 or 1768 4689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Royal Civil Service Commission announces the availability of the King's Scholarship and undergraduate scholarship slots both within and outside the country for the academic year 2024 to 2025. As such, all Class 12 graduates of 2023, not repeaters from both within and outside the country meeting the eligibility criteria, are encouraged to apply online with the RCAC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are seven King's Scholarship and 106 undergraduate scholarship slots available for various professional courses under different fundings. Online application will be opened from 17th till 31st of January 2024 for both King's Scholarship and undergraduate scholarship. The list of the shortlisted candidates will be uploaded in their website, www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, But be careful. Oh my God! The whole forest is on fire! I hope my husband and babies are safe. Chichi! No, no! You must fly right now! The fire will reach here any time! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chichi, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chichi. I will always protect you. Ah, Chichi, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Chichi. Chichi, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The Ugyen International Language and Culture Training Institute will be offering tourist guide training, Chinese language course, and English language course. Therefore, interested individuals who graduated class 12 and general public who wish to attend the training may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Royal Civil Service Commission announces the availability of the King's Scholarship and undergraduate scholarship slots both within and outside the country for the academic year 2024 to 2025. As such, all Class 12 graduates of 2023, not repeaters from both within and outside the country meeting the eligibility criteria, are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are seven King's Scholarship and 106 undergraduate scholarship slots available for various professional courses under different fundings. Online application will be opened from 17th till 31st of January 2024 for both King's Scholarship and undergraduate scholarship. The list of the shortlisted candidates will be uploaded in their website, www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 993446923. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717-2828. The Ugyen International Language and Culture Training Institute will be offering tourist guide training, Chinese language course, and English language course. Therefore, interested individuals who graduated class 12 and general public who wish to attend the training may register immediately. For more details, please call 7788-8142 or 1791-7175 or 1768-4689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Royal Civil Service Commission announces the availability of the King's Scholarship and undergraduate scholarship slots both within and outside the country for the academic year 2024 to 2025. As such, all Class 12 graduates of 2023, not repeaters from both within and outside the country meeting the eligibility criteria, are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are seven King's Scholarship and 106 undergraduate scholarship slots available for various professional courses under different fundings. Online application will be opened from 17th till 31st of January 2024 for both King's Scholarship and undergraduate scholarship. The list of the shortlisted candidates will be uploaded in their website, www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news on BBS with me, Kipchu, in the headlines. 1,060 vehicle accidents last year, highest in 3 years. National Geographic Traveler China recognizes Bhutan as top destination. And flights delayed in India, nine killed in USA as cold grips countries worldwide. The country witnessed a surge in motor vehicle accidents in 2023 compared to the past 3 years. Last year alone saw more than 1,000 accident cases. According to the data maintained by the Royal Bhutan Police, loss of control and drink driving were the main causes of the accidents. The country recorded more than 800 motor vehicle accidents in 2020. In 2021 and 2022, more than 700 cases were reported in each year. According to the police, the number of accidents has reduced in 2020, 2021 and 2022 due to the travel restrictions imposed after the COVID-19 pandemic. But the number of accidents increased to 1,060 last year and more than 100 people died in these accidents. Thimphu recorded the highest number of accidents with more than 200 cases. It was followed by Chhukha and Wangdue Phodrang. Besides loss of control and drink driving, police report shows that speeding, unlicensed driving and tailgating were other causes. Speeding is the most common case of accidents. It is also drink driving at times. It could be because of drink driving and the drivers being under the influence of drugs. The licenses of the drivers who test positive for drugs during checking are suspended for 6 months. But it is possible that they will continue to use drugs even after the suspension period when they start driving again. Records with the police show that in 2023, more than half of the accident cases involved single vehicles with nearly 600 cases. It was followed by more than 300 accidents resulting from a collision of two vehicles and over 50 cases of vehicles hitting pedestrians. There are also over 30 cases of accidents involving motorcycles. Moreover, out of almost 60 hit-and-run cases, Thimphu saw more than 30, one of the highest in the country. The Thimphu Traffic Division said they are strictly enforcing highway checking and have procured equipment to strengthen the enforcement. This is Deki Lhazom for BBS News. Navigating the poor road condition, which has been an ordeal for the residents of Tsetana village in Punakha for over a decade, has finally come to an end. The government has improved the 7-kilometer farm road by laying granular sub-base or GSB. Road improvement works began in November 2022 and were completed in June last year. With the improved road, locals expect to enhance their livelihood in the future, with transportation becoming easier and more convenient. With around 15 households, Tsetena village in Kabisa Gewog was initially connected with the farm road during the 2009 to 2010 fiscal year. However, despite the government spending money for its renovation, the farm road began deteriorating later, which couldn't be maintained due to budget constraints. The poor farm road condition gradually forced the residents to carry goods on their backs and walk to the nearest road point. Besides, the road users had to incur losses because of the poor road condition. However, the farm road improvement works funded by the Government of India have brought about positive changes. Today, it is quite convenient for us to travel. We can come back to our village even at night with a power tiller, as the road condition has been improved. Earlier, it was difficult to drive a power tiller on this road. Moreover, the improved road will also increase the carrying capacity of the power tiller. Once I was disappointed thinking that the road condition was going to remain the same. Those days we had to leave our vehicles on the highway and drive to the village only when the weather is dry. Only vehicles such as Bolero pickup trucks could reach here. Most of the vehicles had to be parked down at Wakuna, which was not even safe. We used to lose tires and fuel quite often when we kept the vehicles parking along the highway. མང་ཁུ་སྟོན་པ། ཇི་ཨེསི་བི་གི་ཐད་ཁར་ལུ་ཏེ་ང་བཅས་ཀྱིས་ལྗང་མཐོང་། The candidate who got elected in the recent election pledged us that he would blacktop the farm road if he gets elected. So the people of Tsetenda village are extremely hopeful of getting the road blacktop soon. ང་བཅས་ཚེ་བརྟན་ནང་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་རྩི་ནག་འདི་ཁྲལ་འབྱོར་ར་བཏང་ཚུགསཔ་གི་རེ་བ་དང་སྨོན་ལམ་འདི་ང་བཅས་ཚེ་བརྟན་ནང་གི་མི་སེར་ཚུ་གི་ཁ་ཐུག་ལས་བསྐྱེད་དོ་ཟེར་ཞུ་དོ་ལགས། The road improvement has heightened residents' hopes and aspirations to produce more agricultural produce. Almost all the people in the village cultivate vegetables as a source of income. Likewise, locals expect to increase the supply of non-wood forest products. The community is known to be rich in fern, mushroom and cane shoot. ཧེ་མ་དང་ཕྱད་ནི་ད་རེས་འདི་ལམ་འདི་ད་ལེགས་ཤོམ་འགྱོ། Our people have expanded their cauliflower cultivation from this year, following the road improvement. So far, we cultivated just for self-consumption, but now people are cultivating on a minimum of 50 decimals of land. ལྕགས་སེ་ཚུ་འདི་ལགས་གླང་དོ་གཉིས་གཉིས་གསུམ་གསུམ་སྦེ། ད་ད་ལས་ཕར་ད་ཚུ་མ་པ་ཧེ་མ་ཡང་འབད་ནི་འདི་ཨ་ཙི་རེ་འདི་འབད་དོ་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན། We have been cultivating vegetables so far, but could not cultivate much because of transportation challenges posed by the bad road condition. It was difficult for us to reach our vegetables to the market, but now we are planning to grow more as the road condition has improved. སོ་ནམ་གྱི་ལཱ་ར་ཀོ་པི་འདི་ཚུ་འབད་རུང་ཨིང་མ་འདི་ཚུ་འབད་རུང་ག་ར་ད་ཨ་ཙི་ཙི་སྦོམ་སྦེ་འབད་ནི་གི་ཏེ་རེ་འདུན་ཡོད་ཟེར་ཞུ་དོ་ལགས། However, construction of drain along the farm road have yet to be completed. The Gewog administration says the work will resume soon. ལམ་འདི་ལེགས་ཤོམ་མེད་པ་ལུ་ཧ་སེ་འགྱོ་མི། It is of no use if there is no proper drainage system. The road condition will become bad in summer again. We will try to complete the leftover drain construction before the onset of the monsoon. I'm sure we have some budget in the Gewog, so we will figure it out and do it immediately. ཏེ་ཨ་ནི་ནང་ལས་བལྟ་ཞིནམ་ལས་སྦེ་ར་ཏེ་ད་ནི་ཁྲལ་འབྱོར་སྦེ་ར་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། The project was carried out with a budget of close to 12 million ngultrum. It is a part of the DNT government's economic contingency plan to improve farm roads across the country. For Chenga Dorji in Punakha, this is Samten Dolkar, BBS News. Now, Bhutan has secured its place as an outstanding travel destination in the Chinese market. The National Geographic Traveler China awarded Bhutan with the Outstanding Destination Excellence Award at the magazine's 18th Golden Award last month. This is the first time the country has received an award in the Chinese market. The National Geographic Traveler magazine is one of the first international travel magazines published in China. It inspires readers to travel, providing them with reader-friendly service information to choose their destination. According to the Department of Tourism, the recognition is expected to promote Bhutan as an outstanding destination for Chinese travelers seeking both environmental consciousness and profound cultural immersion. As we all know, China is one of the biggest supplier of tourism globally. And secondly, this award is associated with National Geography. And as we all know, National Geography is associated with landscapes, cultures, and the wonders of our planet, and the need to protect this, preserve this for our future generations. So therefore, this is also a big recognition of the sustainability initiatives that our country has taken, particularly even in tourism, when you're talking about high value, low volume. This is also a big recognition of our efforts towards promoting the sustainable tourism. In Lhuentse, the land management project, which initially began as an initiative to make farming easy and less laborious, is gradually turning into a measure to address the issue of gungtong or empty houses. It is expected to retain people in the villages. Currently, the district has more than 3,300 gungtongs and about 2,000 acres of fallow farmland due to steep landscape and scanty workforce. This is Minbi Gewog in Lhuentse, where land management project is currently underway. According to the Gewog representative, it was carried out following requests from the villagers. The elderly people in the village say such a project is crucial as more farmlands are turning barren with people migrating to towns over the years. The Gewog has over 1,700 acres of barren farmland and more than 40 empty households. ང་བཅས་ནཱ་ས་གཞི་ Most of the lands here are left fallow. It is mainly because we do not have the human resource to work on these lands. The children have left for towns like Thimphu and elderly people cannot do more work. ང་ར་ཨ་ནི་འབད་ནི་དེ་གིས་ཏེ་ལཱ་འབད་མ་ཚུགས་ཟེར་ཞུ་ནི། ང་བཅས་ལོ་གཅིག་བ་ལོ་གཅིག་ང་བཅས་ར་གི་ས་ The area of land left barren is increasing every year. We have started reclaiming them through the use of excavators and making them convenient for cultivation. This way, we can reduce dependency on human resources by 90% and can rely on machines. ཆ་ལས་90་དེ་ཅིག་ཏེ་ང་བཅས་ཀྱིས་མར་ཕབ་འབད་ཚུགས་ནི་མས་ཟེར། Although there is no record yet of people returning to village following the project, the Gewogs are seeing an increasing number of villagers resuming farming on the land which were left fallow before the implementation of the project. The terraces were very small. We could not cultivate paddy properly. Now the government has widened the terraces and made it convenient for us to work. We are thankful for it. My land was very steep and uncultivable in the past. However, this year the land development project has made it very convenient. I am very excited and have plans to cultivate crops now. Farmers in some Gewogs where the project has been completed say that the quantity of their farm production has improved. Namgay Dem, BBS News. A group of people in Chongyey Kha, Daphu Lhakar Chiwog in Phuentsholing finds new hope as they venture into oyster mushroom cultivation. Among the members of the group are mainly unemployed youths and elderly residents who can no longer work on farms. The members took their first harvest to the market recently. Some 30 members of the group gather in the mushroom shed at their village to prepare the mushroom blocks. They layer the paddy straw in the plastic bag and then saw the mushroom spawn. The group harvested over 20 kilograms of mushrooms and took the mushrooms to the markets in Phuentsholing. This motivated the members to work harder. The group expects to earn more than 40,000 ngultrum monthly from the sale of the mushroom. चाहिँ अब यस्तो छ, अब छोटो समयमै। It does not take long for the mushrooms to grow. Moreover, the work is very little in cultivating oyster mushroom. After preparing it, we just have to water it once in the morning and once in the evening. यता चाहिँ काम एकदम हल्का काम हो यो। Respect, Educate, Nurture and Empower Women, or RENEW, helped the group explore the market. The group was trained by the RENEW in collaboration with FIDA International in May last year. The RENEW officials initially targeted youths and later elderly residents joined the youths. ད་ལྟོ་ཚུན་ཚོད་འདི་ཏེ་འདི་བཟུམ་མའི་གི་ཏེ་ང་བཅས་སྦྱོང་བརྡར་འདི་ཚུ་ཏེ་མ་བྱིན་ཅིག་ཞུ་ནི་ལགས། Until now, we haven't given such training to our villagers. RENEW has initiated the training and it has been fruitful. We are grateful to RENEW. We are planning to expand mushroom cultivation in the village. རྒྱབ་སྐྱོར་ཏེ་འབད་ནི་གི་ཏེ་འཆར་གཞི་འདི་ཚུ་ཡང་ང་བཅས་ཀྱིས་བརྩམ་དོ་ཟེར་ཞུ་ནི་ལགས། RENEW officials said they provided training with an aim to strengthen the livelihood and explore income generation possibilities for vulnerable communities and out-of-school youths. For Kinley Dem in Phuentsholing, this is Tashi Dekar for BBS News. In global news, cold weather is gripping the world with temperatures plummeting below average in the United States, Europe and the Indian subcontinent. In North America, the brutal Arctic blast has killed at least nine people, according to American media. Closer to home, the Indian Meteorological Department has warned that cold to severe cold wave conditions are likely to continue in northwest India during the next two days. In India, passengers at the Indira Gandhi International Airport in Delhi were left in chaos as a dense fog blanket wreaked havoc on flight operations. The runway congestion caused by limited visibility led to a gridlock where incoming flights had no available parking slots, stranding travelers inside their planes after landing. Sunday recorded a historic low for Delhi's temperature this season, falling to 3.5 degrees Celsius. The city was shrouded in dense fog, causing zero visibility in select areas of Delhi and northern India. In response to the adverse weather conditions, at least 10 flights destined for Delhi were rerouted to Jaipur and Mumbai in the early hours. Simultaneously, the operations of 22 Delhi-bound trains experienced delays. In the United States, a massive wave of Arctic air gripped the nation yesterday as temperatures plummeted 20 to 40 degrees below normal, fueled by howling winds that placed almost half of all Americans under wind chill watches and warnings. The weather was blamed for four deaths in Oregon, where more than 80,000 people remained without power after being slammed by high winds, ice and snow. A snowmobiler also died on Sunday night when hit by a semi-trailer in Utah, where the mountains got nearly 4 feet of snow in a day. In Wyoming, A backcountry skier was killed after triggering a 50-foot wide avalanche. And in Milwaukee, officials were investigating three deaths of homeless people reportedly caused by hypothermia. This is Kipchu for BBS News. Now a reminder of the headlines. 1,060 vehicle accidents last year, highest in 3 years. National Geographic Traveler China recognizes Bhutan as top destination. And flights delayed in India, nine killed in USA as cold grips countries worldwide. In the weather forecast from the National Center for Hydrology and Meteorology, mostly cloudy weather is expected over the country with light rainfall or snowfall in the high altitude areas in the country's northern, western and central parts. Light rain is also expected in some places in the south. And on Friday, partly cloudy weather is expected over the country. And that's it from the newsroom for now. You can get all our stories on our website, bbs.bt, and our social media accounts. Take care and see you soon. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717 2828. The Ugyen International Language and Culture Training Institute will be offering tourist guide training, Chinese language course, and English language course. Therefore, interested individuals who graduated class 12 and general public who wish to attend the training may register immediately. For more details, please call 7788 8142 or 1791 7175 or 1768 4689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Royal Civil Service Commission announces the availability of the King's Scholarship and undergraduate scholarship slots both within and outside the country for the academic year 2024 to 2025. As such, all Class 12 graduates of 2023, not repeaters from both within and outside the country meeting the eligibility criteria, are encouraged to apply online with the RCSC at www.citizenservices.gov.bt and follow KS and UG Scholarship under Education and Learning and choose appropriate application form. There are seven King's Scholarship and 106 undergraduate scholarship slots available for various professional courses under different fundings. Online application will be opened from 17th till 31st of January 2024 for both King's Scholarship and undergraduate scholarship. The list of the shortlisted candidates will be uploaded in their website, www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I am a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here anytime! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father! please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717 2828. The Ugyen International Language and Culture Training Institute will be offering tourist guide training, Chinese language course, and English language course. Therefore, interested individuals who graduated class 12 and general public who wish to attend the training may register immediately. For more details, please call 7788 8142 or 1791 7175 or 1768 4689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Royal Civil Service Commission announces the availability of the King's Scholarship and undergraduate scholarship slots both within and outside the country for the academic year 2024 to 2025. As such, all Class 12 graduates of 2023, not repeaters from both within and outside the country meeting the eligibility criteria, are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are seven King's Scholarship and 106 undergraduate scholarship slots available for various professional courses under different fundings. Online application will be opened from 17th till 31st of January 2024 for both King's Scholarship and undergraduate scholarship. The list of the shortlisted candidates will be uploaded in their website, www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The Ugyen International Language and Culture Training Institute will be offering tourist guide training, Chinese language course, and English language course. Therefore, interested individuals who graduated class 12 and general public who wish to attend the training may register immediately. For more details, please call 77888142 or 17917175 or 17684689. Traffic management for bus priority and its operations. Bus lane traffic. The bus lane is the left lane in the one-way two-lane road and the left lane of the bus operation routes. The bus lane is effective for the said operation hours and routes. All buses, ambulances, fire vehicles, emergency vehicles, vehicles with police escort, and other authorized vehicles are allowed in the bus lane. Other traffic. All vehicles not listed above shall be categorized as other traffic. All vehicles not listed above shall drive on the right lane during the bus lane operation hours. All vehicles are allowed to drive on both lanes only during off-operation hours of bus priority. All vehicles are to give priority to the bus during the operation hours, especially in traffic viz. one-way, two-way, and other similar traffic conditions. Taxi and shuttle service vehicles are allowed on the roadside or designated areas for pick and drop without interruption to the bus fleet. No vehicles are allowed to halt or use the bus lane for overtaking unless in avoidable circumstances such as accidents, etc. No vehicle is allowed to halt on or block the bus lane during entry to and exit from the right lane. All vehicles from subsidiary traffic should directly enter the right lane, main traffic, without disruption to the bus fleet. All vehicles from the right lane, main traffic, should directly enter subsidiary traffics without disruption to the bus fleet. The Royal Civil Service Commission announces the availability of the King's Scholarship and undergraduate scholarship slots both within and outside the country for the academic year 2024 to 2025. As such, all Class 12 graduates of 2023, not repeaters from both within and outside the country meeting the eligibility criteria, are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are seven King's Scholarship and 106 undergraduate scholarship slots available for various professional courses under different fundings. Online application will be opened from 17th till 31st of January 2024 for both King's Scholarship and undergraduate scholarship. The list of the shortlisted candidates will be uploaded in their website, www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. མེ་ཏོག་ཁྱོད་ན་སེ། ཨ་ཛེ་ཤི་ལེ། ལགས་སོ། མཁྱེན་མི་མཁྱེན་མི་ལགས། ད་རུང་ཏེ་འཕྲོ་མཐུད་དེ་ར། ལགས་དེ་ར་ཨ་ནི་བ་ཏི་རི་ས་ན་ཟེར་སོང་སྟེ་ལོག་ཡར་དོན་དག་ནང་སྐྱེལ་གེ་སྨ་རེ་ལགས། ལགས། ལགས་ལགས། མེ་ཏོག་ཁྱོད་ན་ས་ལ་ཨིན་གོ་ལོ་ལོ། མེ་ཏོག་ཁྱོད་ན་ས་ལ་ཨིན་གོ་ལོ་ལོ། ངའི་ན་ས་ཆུང་ལུ་འགྲོ་བ་ལ་ཨིན་གོ་ལོ་ལོ། ངའི་ན་ས་ཆུང་ལུ་འགྲོ་བ་ལ་ཨིན་གོ་ལོ་ལོ། ཤ་རི་གངས་ཀྱི་མ་མི་ལ་ཨིན་གོ་ལོ་ལོ། ཤ་རི་གངས་ཀྱི་མ་མི་ལ་ཨིན་གོ་ལོ་ལོ། ངའི་མ་མི་མ་ལ་འགྲོ་བ་ལ་ཨིན་གོ་ལོ་ལོ། ལགས་སོ་ལགས། ལགས་སོ། ཨའུ་ལྷ་དབང་གིས་ཏེ་ག་ཅི་དེ་ཨིན་དོ་དོ་སྦེ་ཏེ་གནང་ཡི་ཟེར་ཞུ་དོ་ལགས། ལགས་སོ་ལགས། དེ་ཉིད་ཀྱི་དེ་ར་སྦེ་སྨ་རེ་ལགས། ལགས། དེ་དང་གཅིག་ཁར་ཏེ་ལོག་སྟེ་ར་ཏེ་ནངས་པ་གནངས་ཚེ་ལས་ཏེ་བཅའ་མར་གཏོགས་ཚུགས་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས། ད་ལྟོ་གི་འདི་ཏེ་ཧ་ལས་ཕོ་རྒནམ་ཚེ་རིང་དབང་ཕྱུག་ཨིན་མས་སྨོ་ལགས། ཐད་རི་བ་རི་བསྟན་ཏེ་ཞུ་དོ་ལགས། ལགས། ཕྲང་ཕྲང་ར་ཏེ་གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ་ལགས། འབྲུག་གི་རྒྱལ་ཁབ་དགའ་མི་དགའ། འབྲུག་གི་རྒྱལ་ཁབ་སྐྱིད་མི་སྐྱིད། དགའ་བ་ཐུགས་དགུ་འབྲུག་གི་རྒྱལ་ཁབ། སྐྱིད་པ་འབྲུག་དགུ་ང་བཅས་འབྲུག་གི་རྒྱལ་ཁབ་ནང་ལུ། ཤ་ཅིག་མེད་རུང་སྐྱིད་པ་ཨིན། ལཱ་ཅིག་འབད་རུང་སྦོམ་སྦོ་ཨིན། ད་ཟེར་ཟེར་མས་ལགས་སྦེ། ད་ཞབས་ཏོག་འདི་ལགས་སྦེ་བཀའ་དྲིན་ཆེ་ལགས་སྦེ། ལགས། ལགས་དགོངསམ་མ་ཁྲེལ་མས་ལགས་སྦེ། ལགས། ང་ཡང་སོ་སོ་ཡར་སོ་ལགས། ད་གདངས་འདི་ལགས་དེ་ལས་ཞབས་ཏོག་ཟེར་ཟེར་ལགས་སྦེ། ལགས། གཞན་འདི་ཏེ་ང་ར་ང་གིས་འདི་ཏེ་ད་འདི་འཛོལ་ག་མ་འཛོལ་ར་མ་ཤེས་པས་ཟེར་ཞུ་ནི་ལགས། ཏེ་ནཱ་གིས་ཨ་ནི་སྦེ་སླབ་ད་ཙམ་ཅིག་ང་གིས་ཨ་ནི་སྦེ་ཝའི་ཏེ་སོབ་འདྲས་ཟེར་མི་ཅིག་མནོ་བསམ་ཨིན་ལགས། ཏེ་གཞན་འདི་ཏེ། ད་ར་ཞུ་ད་པ་ཅིན་ད་ང་བཅས་ར་ཏེ་ད་ལྟོ་ཤོབ་རྐྱབ་རུང་ཤེས་མ་མི་བཏུབ་པས་ལགས། ལགས། ང་གིས་འདི་ནཱ་གིས་འཛོལ་འགྱོ་རུང་ཧན་ཏོང་ཏོ་སྦེ་ར་གོ་དོ་མས་ལགས། ལགས་ལགས། བཀའ་དྲིན་ཆེ་ལགས་སྦེ། རྒྱབ་སྐྱོར་གནང་མི་འདི་ལགས་སྦེ་བཀའ་དྲིན་ཆེ་ཟེར་ཞུ་དོ་ལགས་སྦེ། ལགས་ལགས། ལགས་སོ་ལགས། འདི་དང་གཅིག་ཁར་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཉིནམ་གི་ཆུ་ཚོད་2་ཏིག་ཏིག་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ཆུ་ཚོད་2་ཀྱི་ལས་རིམ་ནང་ལུ་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་ད་རེས་ཏེ་རྩ་ཚན་17པ་ཏེ་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་ཅི་དྲོ་པ་ཆུ་ཚོད་10ལས་སྦེ་ཏེ་ད་ལྟོ་ཆུ་ཚོད་2་ཚུན་ཚོད་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་པདྨ་མགོན་པོ་གི་ཁ་ཐུག་ལས་ཏེ་ཤེསཔ་ཅིག་ག་ནི་མེད་རུང་ཏེ་རྩ་འགེངས་ཏེ་ར་ཏེ་ད་མཇུག་བསྡུ་ད་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་ལྟོ་གི་བཟུམ་ཅིག་འབད་བ་ཅིན་ད་ལས་ཕར་ཆུ་ཚོད་2ལས་སྦེ་6ཚུན་ཚོད་ལས་རིམ་གོ་རིམ་སྒྲིག་སྟེ་གི་སྦེ་ཏེ་ངེ་གི་ཏེ་ཨ་ཞེམོ་བདེ་སྐྱིད་ཆོས་སྒྲོན་གྱི་ཁ་ཐུག་ལས་སྦེ་ཏེ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ཏེ་ག་ནི་བ་སྤྲོ་བ་ཆེཝ་སྦེ་ཏེ་གོ་རིམ་སྒྲིག་སྟེ་གི་སྦེ་ཏེ་ཐད་རི་བ་རི་ཕུལ་འོང་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་ད་ལྟོ་དེ་ཅིག་གི་རིང་ལུ་ཏེ་ང་གིས་མཚམས་འཇོག་འབད་དེ་གི་སྦེ་ཏེ་ཨ་ཞེམོ་བདེ་སྐྱིད་ལུ་ཏེ་རྩིས་ཕུལ་ད་གེ་ཟེར་ཞུ་ནི་ལགས། ཏེ་ད་ལྟོ་གི་ཏེ་ཆུ་ཚོད་2ཀྱི་ལས་རིམ་ནང་ལུ་འབད་བ་ཅིན་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་རྩ་ཚན་17པ་འདི་ཏེ་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྩ་ཚན་17པ། གཞུང་གཞི་རྫོགས། དང་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཚོགས་འདུའི་ནང་འདེམས་ཁྲི་མང་ཤོས་ཐོབ་མི་ཚོགས་པའི་འགོ་ཁྲིདཔ་ཡང་ན་དེའི་བདག་ངོ་དེ་ལུ་བློན་ཆེན་སྦེ་བདག་རྐྱེན་གནང་ནི། གཉིས་པ། མི་གཅིག་གིས་བློན་ཆེན་གྱི་གོ་གནས་དེ་གནས་ཡུན་ཐེངས་གཉིས་ལས་ལྷག་སྟེ་བཟུང་ནི་མེད། གསུམ་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མིའི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི། ཡང་ན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ནི། བཞི་པ། བློན་ཆེན་དང་བློན་པོའི་གོ་གནས་ཀྱི་དོན་ལུ་འདེམས་ངོ་དེ་བཙག་འཐུ་གྲུབ་པའི་རྒྱལ་ཡོངས་ཚོགས་འདུའི་འཐུས་མི་ཅིག་ཨིན་དགོ་པའི་ཁར་ རང་བཞིན་གྱི་སྐྱེས་ལུང་ལས་བརྟེན་པའི་འབྲུག་པའི་མི་སེར་ཨིན་མི་ཅིག་དགོ། ལྔ་པ། རྫོང་ཁག་གཅིག་པའི་བཙག་འཐུའི་འདེམས་ཁོངས་ཚུ་ལས་བཙག་འཐུ་གྲུབ་པའི་འཐུས་མི་གཉིས་ལས་ལྷག་སྟེ་བློན་པོ་བསྐོ་བཞག་གི་ཐོབ་རིམ་མེད། དྲུག་པ། གཞུང་སྐྱོང་ལུ་ཡིད་ཆེས་མེད་པའི་གྲོས་དོན་ཅིག་རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཅིག་ལས་མ་ཉུངམ་ཅིག་གིས་བསྐོ་ཆོག། བདུན་པ། གལ་སྲིད་རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་གཞུང་སྐྱོང་གི་རྒྱབ་འགལ་ལུ་ཡིད་ཆེས་མེད་པའི་ཚོགས་རྒྱན་བཙུགས་ཚེ་འབྲུག་རྒྱལ་པོ་མཆོག་གིས་གཞུང་དེ་རྩ་སྒྲིལ་གནང་ནི།